ཨོ་ལགས་སོ། ཆོས་སྦྱིན་སྡེ་ཚན་ནང་བཞུགས་མི་ང་རའི་མཆེད་གྲོགས་ཕོ་མོ་ལྷན་རྒྱས་ཡོངས་ལུ་སྐུ་གཟུགས་བཟང་དང་བཀྲ་ཤིས་བདེ་ལེགས་ཟེར་ཞུ་དོ། ད་ད་རེས་རང་ཟླ་བཞི་པའི་ཚེས་1། རང་ཟླ་བཞི་པ་འདི་སངས་རྒྱས་ཀྱི་དུས་ཆེན་ཁྱད་པར་ཅན་ཅིག་ཨིན་པས། ཏེ་དེ་ལུ་བརྟེན་ཏེ་གིས་སྦེ་ད་ང་ར་ཁོམ་དང་མ་ཁོམ་ལེ་ཤ་ཐོནམ་ལུ་བརྟེན་ཏེ་གིས་སྦེ་ཆོས་བཤད་ཀྱི་འཕྲོ་མཐུད་འདི་ཚུ་ཕར་འགྱངས་སྦེ་ལུས་སོ་ཡི། ཨིན་དེ་ར་འབད་ས་ཅི་རུང་ད་ད་རེས་ལས་འགོ་བཙུགས་ཏེ་གིས་སྦེ་ནཱ་ལས་ཕར་འཕྲོ་མཐུད་ཨ་ཙི་རེ་ཕུལ་ནི་གི་རྩིས་སྦེ་ཡོད། ཨིན་དེ་ར་འབད་ས་ཅི་རུང་ད་ང་ར་ད་རེས་ཐུན་གཅིག་འགོ་བཙུགས་བཏང་ནི་སྦེ་ཡོདཔ་ཨིན། ཐུན་གཅིག་འགོ་བཙུགས་ཏེ་གིས་སྦེ་བཏང་ནི་འདི་ཏེ་ཁ་ཙ་ལས་ད་སྒོ་ཅིག་བསྡམས་སྦེ་ད་ནཱ་ལས་ཕར་གཞན་ག་དེ་སྦེ་ཨིན་ས་ཅི་རུང་རྡོག་གཅིག་འདི་ཐུན་གཅིག་རྩ་འགེངས་བཏང་ཚུགས་པའི་གི་རེ་བ་བསྐྱེད་དེ་གིས་སྦེ་སྒོ་ཅིག་དེ་སྦེ་བསྡམས་ཡོད། ད་ཨ་ནི་འབད་ནི་འདི་གིས་རྡོག་གཅིག་གི་རིང་ལུ་ད་ཕྱི་ལས་ཀྱི་མི་དང་མི་ཕྱེད་ཨིན་རུང་ཏེ་ནང་འཁོད་ཀྱི་གལ་ཆེའི་ཐུན་གྱི་ཏེ་དེ་ལས་ཨ་ཙི་རེ་དཔེ་ཆ་རེ་བཏོན་འབད་དགོཔ། ད་དེ་ལས་ཆོས་བཤད་ཀྱི་ལས་རིམ་འདི་ཚུ་བར་ན་ཁོ་ལས་ཨ་ཙི་རེ་ཨ་ཙི་རེ་ད་ཆ་ར་ཆ་ཁྱབ་ཀྱི་ཐུགས་ཀྱི་འདུན་པ་དང་འཁྲིལ་ཏེ་གིས་སྦེ་ཏེ་ཁ་ཙ་ཁ་ཉིནམ་འཕྲོ་མཐུད་འདི་ཚུ་ཕུལ་ནི་སྦེ་རྩིས་དེ་སྦེ་རྐྱབ་དོ་ཟེར་ཞུ་ནི། ཏེ་དེའི་ནང་ལས་ད་ད་ལྟོ་དང་པ་ལས་ར་ཏེ་ང་ར་གི་སེམས་ཁར་མ་བརྗེད་པར་དྲན་ཡོད་པའི་སྒང་ལས་ཞུ་བཞག་དགོ་པས། ད་རེས་ས་ག་ཟླ་བའི་དུས་ཆེན་ཁྱད་པར་ཅན་ཨིནམ་ལུ་བརྟེན་ཏེ་གིས་སྦེ་ཏེ་ང་བཅས་ར་ཆོས་སྦྱིན་སྡེ་ཚན་ནང་བཞུགས་མི་ཚུ་ག་ར་གིས་འབད་ས་ཅི་རུང་སྡིག་པ་ལུ་ག་དེ་དྲག་དྲག་འཛེམ་གནང་། དགེ་བ་གི་ལཱ་འདི་ག་དེ་དྲག་དྲག་ཅིག་མཛད་གནང་ཟེར་ཞུ་བཏབ་དོ། ད་དེའི་ནང་ཁོངས་ནང་ལས་ཏེ་ང་བཅས་ར་ཆ་ཁྱབ་ཀྱི་སྡེ་ཚན་འདི་ནང་བཞུགས་མི་ད་དེ་བཟུམ་སྦེ་ཁོང་དང་གཞན་ཕན་བཟའ་ཚང་ཟེར་དོ་རུང་ཁོང་ཅིག་སྡེ་ཚན་ཅིག་འདུག། དེ་ཚུ་མཉམ་རུབ་ཀྱི་ཐོག་ལས་ང་བཅས་ཀྱིས་ད་ཡོདཔ་ཅིག་ལོ་གཅིག་གི་ནང་འཁོད་ལུ་ར་མ་ཎི་དུང་ཕྱུར་བཏོན། བཛྲ་གུ་རུ་དུང་ཕྱུར་བཏོན། ད་ཨ་མི་དེ་ཝ་ཡང་དུང་ཕྱུར་ཐོན་ནི་སྦེ་རེ། ད་ཨ་ནི་འབདཝ་ལུ་བརྟེན་ཏེ་གིས་སྦེ་ད་ང་བཅས་ར་ག་ར་དགེ་བ་ལུ་དད་པ་མོས་གུས་ཡོད་མི། དཀོན་མཆོག་ལུ་གུས་བཀུར་ཡོད་མི། སེམས་ཅན་ལུ་སྙིང་རྗེ་ཡོད་མི། རང་གི་མི་ཚེ་ཆུད་ཟོས་མ་བཏང་བར་ལག་ལེན་འཐབ་མི་ཙང་ཙང་ཨིནམ་ལུ་བརྟེན་ཏེ་ད་རེས་ཀྱི་ཟླཝ་བཞི་པ་འདི་ནང་འབད་ས་ཅི་རུང་ང་བཅས་ར་གིས་ད་ཟས་སྤྱོད་འདི་ཚུ་དཀར་ཟས་ལུ་གཙོ་བོ་བཅོས་ཏེ་གིས་སྦེ་ཏེ་དམར་ཟས་འདི་སྤང་སྟེ་གིས་སྦེ་ད་ལ་ལུ་ཅིག་སྤང་སྡོད་མི་ཏེ་དེ་ར་ཡོད། ཏེ་ལ་ལུ་ཅིག་དེ་ལས་དུས་ཆེན་ནང་སྤང་སྡོད་མི་འདུག། ལ་ལུ་ཅིག་དུས་བཟང་གསུམ་ལུ་སྤང་སྡོད་མི་འདུག། ཏེ་ད་རེས་འདི་དེ་ལས་ག་ར་གིས་ར་ད་ང་བཅས་ར་དཀར་ཟས་ལུ་སྤྱོད་དེ་གིས་སྦེ་ཤ་ཁྲག་ལུ་ལོངས་སྤྱོད་ནི་འདི་སྤང་ད་པ་ཅིན་ཏེ་ང་བཅས་ལུ་དགེ་བ་སྦོམ་ཐོབ་ཟེར་ཞུ་ནི། ད་ཨ་ནི་འབད་ནི་འདི་གིས་ང་བཅས་ར་གིས་ད་ཆོས་སྒྲུབ་ནི་སྤྱི་དང་བྱེ་བྲག་ད་རང་གི་ཉམས་ལེན་ག་ཤེས་འབད་ནི། ད་དེ་བཟུམ་སྦེ་ཁ་ཏོན་དགེ་སྦྱོར་ག་དྲག་འབད་ནི། གཞན་ཕན་སེམས་བསྐྱེད་ཀྱི་ཐོག་ལས་སེམས་ཅན་གཞན་ལུ་སྙིང་རྗེ་བསྐྱེད་དེ་གིས་སྦེ་ཤ་འདི་ཚུ་ཟཝ་ད་ལུ་རང་གི་ཕ་མའི་གི་ཤ་ཟ་དོ་བཟུམ་ཨིན་མི་གི་མནོ་བསམ་བཏང་སྟེ་གིས་སྦེ་ཏེ་ཨ་ནི་གི་སྤང་ཐབས་ཅིག་མཛད་ཚུགས་པ་ཅིན་ཏེ་ང་བཅས་ར་གི་ལག་ལེན་བཞིན་པའི་གི་དོན་འབྲས་འདི་ང་བཅས་ལུ་སྨིན་ནི་མས། ད་ད་རེས་གཙོ་བོ་ཁ་ཙ་ཁ་ཉིནམ་གྱི་བར་དོ་ཐོས་གྲོལ་གྱི་བསྡུས་དོན་གྱི་སྐོར་ཞུ་འཕྲོ་ནང་ལས་ཏེ་ད་ག་ཅི་ཞུ་ནི་སྨོ་ཟེར་བ་ཅིན་ད་བར་དོ་འཆི་ཁ་བར་དོ་གི་སྐོར་ལས་ཞུ་ནི། ཏེ་འཆི་ཁ་བར་དོ་འདི་ལུ་འཆར་ཚུལ་ཅིག་དང་དེ་ལུ་ཕན་པའི་གི་གདམས་ངག་སྒོམ་ཚུལ་ཅིག་གཉིས་ཡོད། འཆར་ཚུལ་ཟེར་མི་འདི་ང་བཅས་ར་ཆ་ཁྱབ་ཏེ་འཆི་ཁ་བར་དོ་འདི་ང་བཅས་ལུ་ག་དེ་སྦེ་ཤར་འོངམ་ཨིན་ན། ད་ཨ་ནི་གི་སྐོར་ལས་མར་ཞུ་མི་འདི་ཨིན། ད་དེ་ལོག་ཅི་ལོག་ཅི་ཞུ་དགོཔ་མིན་ནུག། ཏེ་ཁ་ཙ་ཁ་ཉིནམ་ལས་ཡང་ཞུ་ཚར་ཡི། ཏེ་དོན་ངོ་མ་ལུ་ད་ང་བཅས་ར་ཆ་ཁྱབ་ད་འཆི་བ་ཨིན་པ་ཐག་ཆོད་དེ་གིས་སྦེ་ད་ཨ་ནི་གི་དེ་ལས་རྟགས་མཚན་འདི་ཚུ་རིམ་པ་བཞིན་དུ་བྱུང་སྟེ་གིས་སྦེ་ཏེ་ང་བཅས་ར་གི་དབུགས་འདི་ཆད་འགྱོཝ་ད་ལུ་ཏེ་ཤིཝ་ཟེར་ང་བཅས་ར་ག་ར་གིས་ར་ཏེ་སླབ་ཨིནམ་མཁྱེན། ད་ཨ་ནི་ཚུན་ཚོད་འདི་འཆི་ཁ་བར་དོ་གི་འཆར་ཚུལ་ཨིན་མས་པ། ད་ ད་ཨ་ནི་འབད་ནི་འདི་གིས་ང་བཅས་ར་འཆི་ཁ་བར་དོ་གི་ལམ་འདི་ལས་མ་རྩ་བར་ཏེ་དེ་ལས་རྩ་ལས་ར་འགྱོ་ས་མེདཔ་འདི་ང་བཅས་ར་མི་གིས་མི་ཚད་ང་བཅས་ར་མིག་གིས་མཐོང་ས་ཡོད་མི་གི་ད་དུད་འགྲོ་སེམས་ཅན་འབུ་སྲིན་ཕྲ་མོ་ཡན་ཆད་ག་ར་ལམ་དེ་ལས་སྦེ་རྩ་འགྱོ་དགོ། ད་ཨ་ནི་འབདཝ་ད་ཁོང་མ་ཤི་མི་གི་དུད་འགྲོ་སེམས་ཅན་དང་དེ་ཚུ་འདི་ཏེ་ཁོང་རའི་གི་ལས་ངན་པའི་དབང་གིས་ལུས་ངན་པ་ཅིག་ལེན། ད་ཁོང་གིས་ག་ནི་གོ་བརྡ་མ་འཕྲོད་པ་ལུ་བརྟེན་ཏེ་གིས་སྦེ་ཏེ་ཁོང་ལུ་ང་བཅས་ཀྱིས་ད་ཁྱེད་ང་གིས་ཕན་བཏགས་ཐབས་ཅིག་ག་ནི་མིན་འདུག། ད་ང་བཅས་ར་མི་ཆ་ཁྱབ་འདི་སྨྲ་ཤེས་དོན་གོ་བའི་གི་མི། ད་ང་བཅས་ར་འབྲུག་རྒྱལ་ཁབ་བཟུམ་མའི་གི་དེ་ལས་ཨོ་རྒྱན་རིན་པོ་ཆེ་སྦས་གནས། ཞབས་དྲུང་རིན་པོ་ཆེ་ཆོས་སྲིད་ལུགས་གཉིས་ཀྱི་འཁོར་ལོ་བསྒྱུར་བའི་རྒྱལ་ཁབ། མི་དབང་མངའ་བདག་ཡབ་སྲས་ཚུ་གིས་རྒྱལ་ཡུམ་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཕྲིན་ལས་བཞིའི་སྒོ་ནས་རྣམ་པར་སྐྱོང་བའི་རྒྱལ་ཁབ་ནང་སྐྱེས་ཡོད་མི་གི་ལུང་བསྟན་ཅན་གྱི་མི་སེར་བསོད་ནམས་དཔག་ཏུ་མེད་པ་བསགས་བསགསཔ། ད་ང་བཅས་ར་གིས་ཡང་བླ་མ་དགེ་བའི་བཤེས་གཉེན་དང་མཇལ་ཏེ་གིས་སྦེ་ཆོས་ཞུ་ནིའི་གོ་སྐབས་ཡོད། ད་ང་བཅས་ར་སྲིད་ཀྱི་ལམ་ལུགས་བཟང་པོ་ལུ་བརྟེན་ཏེ་གིས་སྦེ་ང་བཅས་ར་མི་ཚེ་འདི་གི་བདེ་སྐྱིད་སྒྲུབ་ནི་ཡོད། ད་ང་བཅས་ར་ལུ་དཀའ་ངལ་ག་ཅི་བྱུང་སྟེ་ར་འབད་ས་ཅི་རུང་ཏེ་རྒྱལ་ཁབ་གཞན་ཁ་གི་མི་སེར་ལུ་དཀའ་ངལ་བྱུངམ་དང་མ་འདྲ་བ་ཞིན་ན་ཏེ་ང་བཅས་ལུ་དཀའ་ངལ་སེལ་གནང་མི་གི་གཞུང་ཆོས་སྡེ་དེའི་གཙོ་བོ་མི་དབང་མངའ་བདག་རིན་པོ་ཆེ་ལུ་ཏེ་ཡར་ཞུ་སྟེ་གིས་སྦེ་ཨ་ནི་བཟུམ་མའི་གི་ཏེ་དཀའ་ངལ་སེལ་ཏེ་གིས་སྦེ་དུས་དང་རྣམ་པ་ཀུན་ཏུ་ང་བཅས་དགའ་བ་དང་སྐྱིད་པ་གིས་གང་སྟེ་གིས་སྦེ་སྡོད་པའི་ཞི་བདེ་ཅན་གྱི་རྒྱལ་ཁབ་འདི་ནང་ཡོད་མི་གི་མི་སེར་འདི་ཚུ་གིས་ཏེ་ང་བཅས་ར་གིས་ད་བསམ་བློ་འདི་ལེགས་ཤོམ་ཅིག་བཏང་སྟེ་གིས་སྦེ་ཏེ་འཆི་ཁར་ཕན་པའི་གི་དམ་པའི་ཆོས། རང་གཞན་སེམས་ཅན་ལུ་ཕན་པའི་གི་དམ་པའི་ཆོས་འདི་ཚུ་སྒྲུབ་འགྱོ་བའི་སྒང་ལས་ཏེ་ང་བཅས་ཆ་ཁྱབ་ཚེ་འདི་དང་ཕྱི་མ་གཉིས་ཀ་སྐྱིད་པའི་གི་ཉིནམ་ཤར་ཏེ་གིས་སྦེ་ཡོད། ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཀྱིས་ད་མནོ་བསམ་ཐེབས་ར་བཏང་དགོ་ཟེར་ཞུ་ནི། ད་ཨ་ནི་བཟུམ་མའི་གི་ང་བཅས་ར་ཁེ་ཕན་ཨ་ནི་བཟུམ་མའི་གི་དེ་ལས་ཞི་བདེ་བྱུང་ཡོད་པའི་གི་རྒྱལ་ཁབ་འདི་ནང་ལུ་ང་བཅས་ཆ་ཁྱབ་སྐྱེས་ཏེ་གིས་སྦེ་ཤི་ནི་འདི་སེམས་ཅན་གྱི་ད་དེ་ལས་ཆོས་ཉིད་ཨིན་ཏེ་འབད་ས་ཅི་རུང་ཨ་ནི་ཤིཝ་འདི་ནང་ལུ་ཤིཝ་ད་ལུ་ང་བཅས་ཆ་ཁྱབ་ཀྱི་ལོག་ཤུལ་མ་གི་སྐྱེ་བ་འདི་ལེགས་ཤོམ་ཅིག་འོང་ནི་གི་ཐབས་ལམ་འདི་ག་དེ་སྦེ་སྒྲིག་ཚུགསཔ་ཡོདཔ་ཨིན་ན། ད་ཨ་ནི་ཚུ་ང་བཅས་ར་གིས་ཤེས་ནི་གི་གོ་སྐབས་གནམ་མེད་ས་མེད་ཡོད། གོ་སྐབས་འདི་དེ་ལས་ང་བཅས་ར་ཚུ་གིས་སེམས་ཁར་བསྐྱེད་དེ་གིས་སྦེ་ཉམས་སུ་ལེན་ཏེ་གིས་སྦེ་གོ་སྐབས་འདི་དེ་ལས་ང་བཅས་ར་གི་ཁ་གིས་སླབ་པ་ཙམ་མ་ཡིན་པར་ཏེ་ང་བཅས་ར་གིས་ཐོབ་འགྱོ་ནི་གི་དེ་ལས་ཁྱད་ཆོས་མ་ཧེ་ཚུདཔ་ཅིག་ཡོད། ད་ཨ་ནི་འབདཝ་ད་ལུ་ད་ང་བཅས་ད་ཨ་ནི་འཆི་ཁ་བར་དོ་ལུ་ཏེ་དེ་ལས་འཆར་ཚུལ་གདམས་ངག་ཉམས་སུ་ལེན་ཚུལ་ཞུ་ད་ཨ་ནི་འཆི་བ་འདི་ང་བཅས་ལུ་འོངམ་ད་ལུ་ང་བཅས་ར་གིས་གདམས་ངག་ག་ཅི་དགོ་པ་ཅིན་ང་བཅས་ཀྱི་འཆི་བ་གི་ལམ་འདི་ལས་ང་བཅས་ཀྱིས་འབྲས་བུ་བཟང་པོ་ག་དེམ་ཅིག་ཐོབ་ཚུགས་ག། ད་ཨ་ནི་ཚུ་ང་བཅས་ར་གིས་ད་རེས་བཞུགས་པའི་སྒང་ལས་ར་གདམས་ངག་འདི་ཚུ་ཞུ། གདམས་ངག་འདི་ཚུ་སེམས་ཁར་བསྐྱེད་དེ་གིས་སྦེ་སྒོམ་འབད་བ་ཅིན་ཤིཝ་ཟེར་ས་ཅི་རུང་ལུས་རྟེན་འདི་ནང་བཞག་དོ། ཏེ་སེམས་འདི་ལུས་རྟེན་འདི་ནང་ལས་ཐོན་ཏེ་གིས་སྦེ་ཏེ་དེ་ལས་རང་དབང་མེད་པར་ལས་ངན་གྱི་རྗེས་སུ་འབྲང་འགྱོ་བའི་སྐབས་ནང་ལུ་ཨ་ནི་རང་དབང་ཐོབ་ཅི་བཟོ་ཞིན་ན་ད་རེས་ལས་ར་ང་བཅས་ར་གིས་ལས་བཟང་པོ་འདི་བསགས་ཏེ་གིས་སྦེ་དེ་ལས་ཨ་ནི་གི་བག་ཆགས་འདི་ལུ་བརྟེན་ཏེ་གིས་སྦེ་ལས་བཟང་པོ་བསགས་པའི་གི་མཐུ་དང་ནུས་པ་ལུ་བརྟེན་ཏེ་གིས་སྦེ་ཏེ་དེ་ལས་རང་སེམས་འདི་ལུ་རང་དབང་ཐོབ་སྟེ་གིས་སྦེ་ཡར་སངས་རྒྱས་ཀྱི་གོ་འཕང་ཐོབ་ནི། ཡང་ན་མི་ལུས་ཁྱད་པར་ཅན་ཐོབ་སྟེ་གིས་སྦེ་ལོག་དོ་རུང་དམ་པའི་ཆོས་འཕྲོ་མཐུད་དེ་གིས་སྦེ་སངས་རྒྱས་ནི། ད་ཨ་ནི་ཚུ་གི་ལམ་འདི་ཏེ་ང་བཅས་ར་ཆ་ཁྱབ་ཀྱིས་དེ་ལས་ད་ད་ལྟོ་ལས་གོམས་འདྲིས་བཟོ་སྟེ་ད་ལྟོ་ལས་གོམས་འདྲིས་བཟོ་སྟེ་གིས་སྦེ་ནམ་ཤི་ནི་འདི་འོང་མི་ཚེ་ནང་ལུ་ཨ་ནི་གི་ལམ་འདི་ང་བཅས་ར་གིས་ཧ་གོ་སྟེ་གིས་སྦེ་འགྱོ་དགོ་པའི་གི་ཏེ་དེ་ལས་ཐབས་ལམ་ཁྱད་པར་ཅན་འདི་ལུ་ཏེ་གདམས་ངག་སྒོམ་ཚུལ་ཟེར་ཨིན་ད། ད་ཨ་ནི་འབདཝ་ད་ལུ་ང་བཅས་ར་ཆ་ཁྱབ་ཡང་ད་དང་པ་དང་པ་ར་ཤི་ནི་གི་ཤིཝ་ད་གི་འཆར་ཚུལ་འདི་ཚུ་བྱུང་འོང་མི་ག་ལས་ང་བཅས་ར་གིས་ཧ་གོ་དགོ་པ། ཡ་ད་འབདན་ད་ང་ཤི་བ་ཟེར་མི་འདི་ད་ཐུགཔ་འོངམ་ཨིན་མས་སྨ་རེ། ད་ང་གཅིག་མེན། སེམས་ཅན་ག་ར་ཤི་འགྱོ་དགོ། ད་ཐབས་ར་མེད་ཟེར་གི་ཏེ་དེ་ལས་ང་བཅས་ར་གིས་མནོ་བསམ་འདི་ཐག་ཆོད་པའི་ཤུལ་ལུ་དེ་ལས་ད་ཨ་ནི་གི་སྐབས་ལུ་ད་རེས་ང་གིས་ད་སྐྱེ་ཤི་གི་ལས་འདི་བསམ་གྱིས་མི་ཁྱབ་པ་ཅིག་མྱོང་ཡོད་མི་གི་ནང་ཁོངས་ནང་ལས་དྲག་ཤོས་ཅིག་ད་རེས་འདི་ནང་ང་གིས་འབད་འགྱོ་དགོ་པས། ད་ཨ་ནི་འབདཝ་ད་ང་ད་རེས་ཀྱི་འཆི་བ་འདི་གཞན་དང་མ་འདྲཝ་ཅིག་སྦེ་མནོ་བསམ་ད་དེ་ལས་ཁྱད་པར་ཅན་ཅིག་བཏང་སྟེ་གིས་སྦེ་ཤི་དགོཔ་འདི་གལ་ཆེ་ཟེར་གྱི་མནོ་བསམ་ཅིག་བཏང་། ད་ ད་རེས་ཀྱི་ཤི་བ་འདི་ལུ་བརྟེན་ཏེ་ད་རེས་ཀྱི་ཤི་ཚུལ་འདི་ལུ་བརྟེན་ཞིན་ན་ང་གིས་ད་ཕན་ཐོགས་ཀྱི་ལཱ་སྦོམ་ཅིག་འབད་ཚུགསཔ་ཅིག་སྙིང་སྟོབས་ཅིག་བསྐྱེད་དགོ་པས་ཟེར་མནོ་བསམ་བཏང་མི་ཤོར་འོང་། ད་ཕན་ཐོགས་ཀྱི་ལཱ་སྦོམ་འདི་ག་ཅི་བསྐྱེད་དགོ་པས། ད་ང་བཅས་ར་གིས་སེམས་བསྐྱེད་རྒྱ་ཆེ་ཏོག་ཏོ་བསྐྱེད་དགོ། སེམས་བསྐྱེད་ཟེར་བ་ཅིན་མནོ་བསམ་བཏང་ཐངས། ད་དེ་ག་དེ་སྦེ་བཏང་ནི་སྨོ་ཟེར་བ་ཅིན་ཡ་ད་ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་རང་གི་ཕ་མ་མ་གྱུར་པ་གཅིག་ཀྱང་མེད། ཕ་མ་གྱུར་པའི་སེམས་ཅན་དེ་དག་ཐམས་ཅད་ཀྱང་འཆི་བ་དེ་ལས་མ་འདས་པ་ཙང་ཙང་ཨིན། ད་དོ་རུང་ཤི་འགྱོ། དོ་རུང་ལས་ཀྱི་དབང་གིས་སྐྱེ་བ་ལེན་འགྱོ། དོ་རུང་ཤི་འགྱོ། དོ་རུང་ལས་ཀྱི་དབང་གིས་སྐྱེ་བ་ལེན་འགྱོ། སྐྱེ་བ་ལེན་ཚུལ་དེ་དེ་ལས་རིགས་དྲུག་སོ་སོ་གི་གནས་ནང་ལུ་ལེན་མི་ཤོང་། ཏེ་སྡུག་བསྔལ་བསམ་གྱིས་མ་ཁྱབ་པ་མྱོང་སྡོད་མི་ཙང་ཙང་ཨིན། ད་ང་གིས་ད་རེས་ཨ་ནི་བཟུམ་མའི་གི་དེ་ལས་སྡུག་བསྔལ་མྱོང་སྡོད་མི་གི་ཕ་མར་གྱུར་པའི་གི་སེམས་ཅན་ཐམས་ཅད་ང་གིས་འཆི་བ་འདི་ལུ་བརྟེན་གདམས་ངག་ཁྱད་པར་ཅན་ཅིག་སྒོམ་ལམ་ཁྱད་པར་ཅན་ཅིག་ལུ་བརྟེན་ཏེ་གི་སྦེ་འབྲས་བུ་ཁྱད་པར་ཅན་ཅིག་ཐོབ་ཞིན་ན་ཕ་མ་གྱུར་པའི་སེམས་ཅན་དེ་དག་ཐམས་ཅད་ཀྱང་ད་འཁོར་བ་སྡུག་བསྔལ་གྱི་རྒྱ་མཚོ་ཆེན་པོ་འདི་ལས་ཡར་བཏོན་ཞིན་ན་འཆི་བ་མེད་པ་སངས་རྒྱས་ཆོས་ཀྱི་སྐུ་ཡི་གོ་འཕང་ག་དེ་སྦེ་ཨིན་རུང་བཀོད་ཚུགསཔ་ཅིག་གིས་ང་གིས་འབད་དགོ་འབད་ནི་ཨིན་ཟེར་གྱི་དེ་ལས་ཁས་བླངས་དམ་བཅའ་ཅིག་འབད། ད་ང་འཆི་བ་འདི་ལུ་དེ་ལས་ང་བཅས་ར་འོད་གསལ་ཆོས་ཀྱི་སྐུ་རུ་མངོན་པར་རྫོགས་པར་སངས་རྒྱས་ཏེ་ད་ཕྱག་རྒྱ་ཆེན་པོ་མཆོག་གི་དངོས་གྲུབ་ཚེ་འདི་ཉིད་ལུ་ཐོབ་པ། ད་དེ་ལས་འོད་གསལ་རྫོགས་པ་ཆེན་པོའི་དོན་མངོན་དུ་གྱུར་པ། དབུ་མ་ཆེན་པོའི་དོན་མངོན་དུ་གྱུར་པ། དོན་དག་ངོ་མ་ལུ་ཕྱག་རྫོགས་དབུ་གསུམ་ཟེར་རུང་དོན་དག་གཅིག་ཨིན། སེམས་ཆོས་ཀྱི་སྐུ་རུ་མངོན་དུ་གྱུར་ནི་དེ་ཨིན། སེམས་ཉིད་ཆོས་ཀྱི་སྐུ་རུ་མངོན་དུ་གྱུར་སོང་ན་འོ་ད་སངས་རྒྱས་ཨིན། ད་ཨ་ནི་འབད་ནི་དེ་གིས་ང་གིས་སེམས་བསྐྱེད་ཡང་དག་པ་ཨ་ནེམ་ཅིག་གི་ཐོག་ལས་ང་ཤི་ནི་ཨིན་ཟེར་གྱི་མནོ་བསམ་བཏང་སྟེ་གི་སྦེ་ཏེ་སེམས་ཅན་ཐམས་ཅད་ཀྱི་དོན་དུ་ལུ་དེ་ལས་ང་བཅས་ར་ཆ་ཁྱབ་ཀྱིས་ཏེ་སྨོན་པ་བྱང་ཆུབ་མཆོག་ཏུ་སེམས་དེ་ཨ་ནི་སྦེ་བསྐྱེད། ད་སྨོན་པ་བྱང་ཆུབ་མཆོག་ཏུ་སེམས་བསྐྱེད་པ་དེ་ཏེ་འཇུག་པ་བྱང་ཆུབ་མཆོག་ཏུ་སེམས་བསྐྱེད་པའི་ཏེ་ལག་ལེན་དང་མ་བྲལ་བའི་སྒོ་ནས་ཏེ་ང་བཅས་ར་ཆ་ཁྱབ་ཀྱིས་ད་སྐྱེ་གནས་བར་དོ་གི་སྐབས་ནང་ལུ་ཡར་ལོག་ཅི་ལོག་ཅི་ར་ཞུ་དོ་བཟུམ་སྦེ་དེ་ལས་ང་བཅས་ར་སྐྱེ་གནས་བར་དོ་གི་སྐབས་ནང་ང་བཅས་ར་གིས་ཕྱག་རྒྱ་ཆེན་པོའི་གདམས་ངག་སྒོམ་དགོཔ་ཡོད་རུང་རྫོགས་པ་ཆེན་པོའི་གདམས་ངག་སྒོམ་དགོཔ་ཡོད་རུང་ད་ག་ཅི་སྒོམ་དགོཔ་ཡོད་ས་ཅི་རུང་ར་དེ་ལས་ཨ་ནི་ཨིན་ཅི་མིན་ཅི་ང་བཅས་ད་ཁག་ཆེ་ཤོས་ངོ་མ་འདི་ར་ང་བཅས་ཡར་འགྲོ་མར་འགྲོ་ཡི་ས་མཚམས་རྟ་ཁ་སྲབ་ཀྱིས་བསྒྱུར་ས་སྐད་ཅིག་གཅིག་གིས་རྫོགས་སངས་རྒྱས་ཟེར་གསུངས་ས་གི་ཏེ་ས་གོ་འདི་ར་ཨ་ནེམ་ཅིག་ནང་ལྷོདཔ་ཨིན་མས། ད་ཨ་ནི་གི་གནས་སྐབས་ནང་ལུ་ང་བཅས་ཀྱིས་དེ་ལས་ད་གདམས་ངག་དེ་ཚུགས་མ་ཐུབ་པར་ཤོར་སོང་པ་ཅིན་རང་གི་སེམས་དེ་གདམས་ངག་དེའི་ཐོག་ལུ་བཞག་སྟེ་གི་སྦེ་ད་གདམས་ངག་དེའི་གནད་འགག་དེ་ཇི་ལྟ་བ་བཞིན་དུ་མངོན་དུ་གྱུར་པ་དེ་དང་མ་བྲལ་བའི་ཐོག་ལས་ཏེ་དེ་ལས་མཉམ་པར་བཞག་སྟེ་གི་སྦེ་ད་འོད་གསལ་བུ་ཟེར་རུང་ད་ཧེ་མ་སྒོམ་དགོ་པའི་གི་སྒོམ་སྟོབས་ཀྱི་འོད་གསལ་ཟེར་རུང་འོད་གསལ་བུ་ཟེརཝ་ཨིན་པས། ད་ལོག་དེ་ལས་ང་བཅས་ར་ཁ་ཙ་ཡར་ལས་མར་འཆར་ཚུལ་བཤད་པའི་གི་སྐབས་བཟུམ་སྦེ་དེ་ལས་ང་བཅས་ར་ཐིམ་རིམ་འདི་ཚུ་རིམ་པ་བཞིན་དུ་ཐིམ། སྣང་མཆེད་ཐོབ་གསུམ་འདི་ཚུ་རིམ་པ་བཞིན་དུ་ཐིམ། རང་བཞིན་80ཡི་རྟོག་པ་འདི་ཚུ་འགགས་ཟིན་པའི་གི་ཤུལ་མ་ལུ་ད་དེ་ལས་རང་བཞིན་གདོད་མའི་གནས་ལུགས་ཡེ་ནས་རང་ཆས་སུ་གནས་པ་དེ་སྒྲིབ་པ་ཐམས་ཅད་དང་བྲལ་བའི་གི་དོན་དེ་འཆར་འོང་བའི་གི་གནས་སྐབས་ནང་ལུ་སྔར་སྐྱེ་གནས་བར་དོའི་སྐབས་སུ་བསྒོམས་པའི་འོད་གསལ་བུ་དེ་དེ་ངོ་ཤེས་ཏེ་དེ་ལས་ང་བཅས་ར་དེའི་ངང་དུ་ལུ་མཉམ་པར་བཞག་ཚུགས་པ་ཅིན་ཏེ་འོད་གསལ་མ་བུ་འདྲེས་ཟེར། དཔེར་ན་ལུང་པ་སོ་སོ་ལས་འོང་བའི་གི་ཆུ་དེ་རྒྱ་མཚོ་ཆེན་པོའི་ནང་དུ་ལུ་ཕར་བབས་འོང་དུས་རྒྱ་མཚོ་ཆེན་པོའི་ཆུ་དང་ལུང་པ་སོ་སོ་ལས་བབས་པའི་གི་ཆུ་གཉིས་དབྱེར་མེད་དུ་འདྲེས་འགྱོ་དོ་བཟུམ་སྦེ་ཧེ་མ་རང་གི་སྐྱེ་གནས་བར་དོ་གི་སྐབས་ནང་ལུ་ཕྱག་རྒྱ་ཆེན་པོའི་གདམས་ངག་རྫོགས་པ་ཆེན་པོའི་གདམས་ངག་ལ་སོགས་པ་དེ་ཚུ་སྒོམ་ཡོད་མི་གི་སེམས་ཀྱི་གནས་ལུགས་ཇི་ལྟ་བ་བཞིན་དུ་མངོན་དུ་གྱུར། ཇི་ལྟ་བ་བཞིན་དུ་མངོན་དུ་གྱུར་པས་མ་ཚད་གོམས་ཤིང་འདྲིས་པར་བྱེད། ད་དེ་ལས་ང་བཅས་ར་རྣལ་འབྱོར་བཞིའི་ལམ་མཐར་ཕྱིན་པའམ་རྫོགས་པ་ཆེན་པོའི་སྣང་བཞིའི་ལམ་མཐར་ཕྱིན་པ་ལྟ་བུའི་གི་དོན་དེ་ད་ཤི་བའི་གནས་སྐབས་ནང་ལུ་སྒྲིབ་ཆ་དང་བྲལ་བའི་གི་སེམས་ཀྱི་གནས་ལུགས་ཇི་ལྟ་བ་བཞིན་དུ་ཤར་འོང་དུས་དེ་དང་དབྱེར་མེད་ཉིད་དུ་འདྲེས་འགྱོ་བ་དེ་ཏེ་འོད་གསལ་མ་བུ་འདྲེས་ཟེར་མི་དེ་དེ་ཨིན་པས། ད་མཉམ་པར་བཞག་པ་ཅིན་ཏེ་སྐད་ཅིག་གཅིག་གིས་རྫོགས་སངས་རྒྱས་ཟེར་གསུངས་དོ་བཟུམ་སྦེ་ ད་དེ་ལས་རྫོགས་སངས་རྒྱས་ནི་ཨིན་མས་པ། ད་ཨ་ནི་འབད་ནི་འདི་གིས་ད་ང་བཅས་ར་ལུ་ཕྱག་མཆོད་ཀྱི་སྐབས་ནང་ལུ་དེ་ལས་ང་བཅས་ར་ཐིམ་རིམ་འདི་ཚུ་རིམ་པ་བཞིན་དུ་རགས་པའི་ཐིམ་རིམ་ཕྲ་བའི་ཐིམ་རིམ་ཏེ་དེ་ཚུ་རིམ་པ་བཞིན་དུ་བྱུང་མི་གི་གནས་སྐབས་ནང་ངོ་བོ་འདི་ད་དེ་ལས་རང་གི་ཕྱག་རྫོགས་ཀྱི་གདམས་པ་ག་ཨིན་པའི་གི་ཐོག་ལུ་མཉམ་པར་བཞག། ད་ཐིམ་རིམ་འདི་ཚུ་འཆར་འོང་པའི་གནས་སྐབས་ནང་ཡང་ད་དེ་ཚུའི་འཆར་ཚུལ་འདི་ཚུ་རིག་པའི་རང་རྟགས་སུ་ཧ་གོ་བའི་གི་སྒོ་ནས་ཏེ་མཉམ་པར་བཞག་འགྱོ་བའི་སྒང་ལས་ཏེ་གཞིའི་འོད་གསལ་ཇི་ལྟ་བ་བཞིན་དུ་ཤར་འོང་པ་དེ་ད་ཐིམ་རིམ་གྱི་རྗེས་སུ་ད་མངོན་དུ་གྱུར་འོང་པའི་གི་གནས་སྐབས་ནང་ལུ་ཏེ་གདམས་པའི་གི་གནད་འགག་ཟེར་ས་ཅི་རུང་ད་ཉམས་ལེན་གྱི་མཐར་ཐུག་ཟེར་ས་ཅི་རུང་ད་མི་ཚེ་གཅིག་ཆོས་སྒྲུབ་པའི་སྙིང་པོ་ཟེར་ས་ཅི་རུང་ཏེ་ཨ་ནི་ལས་གཞན་དུ་མེད། ཏེ་སེམས་ཅན་ཐམས་ཅད་སངས་ཚར་རེ་ཚར་རེ་རྒྱལ་སྲིད་ཀྱི་ས་གོ་ནང་ལྷོདཔ་མས་པ། ང་བཅས་ར་ཆ་ཁྱབ་ང་བཅས་ར་སེམས་ཅན་འདི་ཚུ་ཚར་རེ་ཤི་བའི་གནས་སྐབས་ནང་ལུ་ད་ཨ་ནི་བཟུམ་མའི་གི་གཞིའི་འོད་གསལ་འདི་འཇག་མའི་གི་སྲིན་བུ་ཡན་ཆད་ལུ་ཆགས་ནི་ཡོད་ཟེར་གསུངས་འདུག། ད་ཨ་ནི་འབད་ནི་འདི་གིས་ད་ང་བཅས་ར་མི་ཆ་ཁྱབ་འདི་གཅིག་དང་མ་འདྲ་བའི་གི་སྐལ་བ་དང་ལྡན་པ། གཅིག་དང་མ་འདྲ་བའི་གི་བསོད་ནམས་དང་ལྡན་པ། མིའི་ནང་ཁོངས་ནང་ལས་ཏེ་ང་བཅས་ར་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ར་ཆོས་ལྡན་གྱི་རྒྱལ་ཁབ་ནང་སྐྱེས། དམ་པའི་ཆོས་དང་མཇལ། ད་རང་གི་དགེ་བ་འདི་ཚུ་ག་དེ་ཅིག་སྒྲུབ་རུང་ང་བཅས་ལུ་དབང་ཚད་ཡོད། ང་བཅས་ཀྱིས་ཆོས་ག་དེ་ཅིག་སྒྲུབ་རུང་ང་བཅས་ལུ་དབང་ཚད་ཡོད་མི་ཚུ་ད་ཨ་ནི་སངས་རྒྱས་པའི་གི་ས་གོ་འདི་ནང་ལུ་ཏེ་སངས་རྒྱས་འགྱོ་ནི་གི་གོ་སྐབས་འདི་ང་བཅས་ལུ་ཐོབ་འདུག། ད་ཨ་ནི་འབདཝ་ད་སངས་རྒྱས་ཟེར་མི་འདི་ང་བཅས་ར་གི་ཕར་ཞིང་ཁམས་གཞན་ཅིག་ཁར་ཚུད་དོ། ཏེ་རང་ནཱ་བར་དོ་ལས་འཁྲུལ་ཡར་སོང་པ་ཅིན་ཞིང་ཁམས་གཞན་ནང་ལྷོད་ར་མི་ལྷོད་ཟེར་ཞུ་ནི། ཨ་ནི་ནང་མ་འཁྲུལ་བར་ཡར་སོང་པ་ཅིན་བློ་འོད་གསལ་དེའི་ངང་ལས་དེ་ལས་ཟུང་འཇུག་ཆེན་པོའི་གི་སྐུ་རུ་བཞེངས་ཏེ་གི་སྦེ་ཏེ་དེ་ལས་ཞིང་ཁམས་ག་ཏེ་ལས་ཕར་བྱོན་ནི་ཨིན་ས་ཅི་རུང་ད་ཨ་ནི་ཁར་ལུ་དང་པ་རྐྱབ་འགྱོ་བའི་སྒང་ལས་ཤར་ཕྱོགས་མངོན་པར་དགའ་བ་ལ་སོགས་པའི་གི་ཞིང་ཁམས་འདི་ཚུ་ནང་ལུ་ཡང་ཏེ་ཨ་ནི་སྦེ་ལྷོད་ནི་མ་གཏོགས་ཅིག་ཏེ་ད་ལྟོ་གི་ང་བཅས་ར་གི་གདོས་བཅས་ཤ་ཁྲག་གི་ལུས་ད་དེ་གི་སྦུག་ལས་བྱུང་བའི་གི་རྣམ་རྟོག་བསམ་གྱིས་མི་ཁྱབ་པ་དང་བཅས་པའི་གི་སེམས། ཁ་ལས་ག་སླབ་ཚད་སླབ་པའི་ངག། དོན་ངོ་མ་ལུ་ཐ་མལ་གྱི་ལུས་ངག་ཡིད་གསུམ་འདི་ལུ་ང་བཅས་ར་ཆ་ཁྱབ་ཀྱིས་དུས་རྒྱུན་དུ་འཁྲུལ་སྣང་གི་དབང་གིས་ལོངས་སྤྱོད་དེ་གི་སྦེ་ཏེ་དེ་ལས་སྨོན་ལམ་ག་དེམ་ཅིག་བཏབ་དགོ་རུང་བཏབ། ད་ང་བཅས་ར་གིས་ད་དེ་ཞིང་ཁམས་དེ་ནང་སྐྱེ་ནི་གི་མནོ་བསམ་ག་དེམ་ཅིག་བཏང་དགོ་རུང་བཏང་སྐྱེ་བ་ར་མི་བདེན་ཟེར་ཞུ་ནི། ད་ཨ་ནི་འབདཝ་ད་ལུ་དོན་བཅུད་ངོ་མ་འདི་ང་བཅས་ར་ཆ་ཁྱབ་ཀྱིས་ད་མི་ཚེ་འདི་ནང་ལུ་རང་གི་སེམས་འདི་དེ་ལས་བརྡར་ཤ་བཅད་དེ་གི་སྦེ་སེམས་ཀྱི་གནས་ལུགས་འདི་ཨིན་ཅི་མིན་ཅི་མངོན་དུ་གྱུར་ཚུགས་པའི་གི་མནོ་བསམ་བཏང་། ད་ང་བཅས་ཕྱག་རྒྱ་ཆེན་པོ་ཚུ་ནང་ལས་འབད་ས་ཅི་རུང་སེམས་ཉིད་ལྷན་སྐྱེས་ཀྱི་རང་ངོ་འཕྲོད་པ་ཟེར། དེ་འཕྲོད་ས་ཡི་ཤུལ་མ་ལུ་ལམ་གང་ཤར་ལ་སྤང་བླང་མེད་པ་ཟེར་ཉམས་སུ་ལེན། ད་དེ་འཕྲོད་ས་ཡི་གནས་སྐབས་ནང་ད་དེ་ཉམས་སུ་ལེན་པའི་གི་གྲུབ་འབྲས་འདི་སྣང་སྲིད་སྐུ་གསུམ་དུ་འཆར་བར་བྱིན་གྱིས་རློབས་ཟེར། མི་ཚེ་འདི་ནང་ལུ་སྣང་སྲིད་སྐུ་གསུམ་གྱི་རོལ་པར་ཤར་བ། ད་དེ་བཟུམ་སྦེ་རྫོགས་པ་ཆེན་པོའི་གི་ལམ་ལས་འབད་ས་ཅི་རུང་དེ་སྦེ་ར་ཨིན། ངོ་རང་ཐོག་ཏུ་འཕྲོད་པ། ཐག་གཅིག་ཐོག་ཏུ་བཅད་པ། བདེན་གྲོལ་ཐོག་ཏུ་བཅའ་བ་གི་ཐོག་ལས་སྦེ་འབད་ཤོང་། ཏེ་རྫོགས་པ་ཆེན་པོའི་ཏེ་དེ་ལས་ཆོས་ཉིད་མངོན་སུམ་ཉམས་སྣང་གོང་འཕེལ་རིག་པ་ཚད་ཕེབས། ད་ཆོས་ཉིད་ཟད་པ་ལུ་དེ་ལས་ང་བཅས་ར་ཡར་བསྐྱལ་ཏེ་གི་སྦེ་མངོན་དུ་གྱུར་ཚུགས་པ་ཅིན་ཏེ་ང་བཅས་ལུ་གཅིག་དང་མ་འདྲ་བའི་གི་བསོད་ནམས་བསགས་བསགས་པའི་གི་གྲུབ་འབྲས་འདི་ཏེ་ང་བཅས་ར་གི་ལག་པར་ལུ་དུས་ག་ག་སྦེ་ལེན་ཚུགསཔ་ཨིན། ཏེ་དེ་བཟུམ་འབད་མ་ཚུགས་པའི་གི་དེ་ལས་ང་བཅས་ར་མི་ལུས་ཅིག་ཨིན་པ་ཅིན་ཏེ་མི་ཚེ་འདི་ནང་ལུ་ཆོས་ཞུ་ལོ་ཐོས་ལོ་ད་བླ་མ་བསྟེན་ལོ་མིང་གཏམ་གནམ་མེད་ས་མེད་འབད། ཏེ་སྡོད་ཀྱི་སྡོད་ཀྱི་ར་དེ་ལས་ང་བཅས་ར་གིས་ཆོས་ཉམས་སུ་ལེན་ནི་འདི་བཞག། ཏེ་རོགས་ཀྱི་ཆོས་ལུ་ཁ་བཏང་། ད་རང་གིས་དེ་ལས་ད་ཡར་ལས་དེ་ཞུ་ཡི་ལོ་མར་ལས་དེ་ཐོབ་ཅི་ལོ་ཟེར། ཕར་གནས་སྐོར་ག་ཏེ་སོང་ཡི་ལོ་ཡར་བླམ་ག་མཇལ་ཡི་ལོ་ཟེར། ད་ཨ་ནི་བཟུམ་སྦེ་དོན་ངོ་མ་ལུ་རང་གི་སེམས་འདི་ཆགས་སྡང་གི་དབང་དུ་སོང་སྟེ་གི་སྦེ་ང་ཆོས་ལུགས་འདི་ཨིན་ཟེར། ཁོ་ཆོས་ལུགས་འདི་ཨིན་ཟེར། ངེའི་བླམ་འདི་ཡོན་ཏན་ཨ་ནེ་སྦེ་ཡོད་ཟེར། ཁོ་བླམ་འདི་ཨ་ནེམ་ཅིག་ཨིན་མས་ཟེར། ངེའི་གདམས་ངག་འདི་དགོ་པ་ཅིན་ཨ་ནེམ་ཅིག་འབད་ཚུགས་པས་ཟེར། ཁོ་གདམས་ངག་འདི་ཨ་ནེམ་ཅིག་འབད་མི་ཚུགས་དོ་ཟེར་དོ་བཟུམ་མའི་གི་དེ་ལས་ལས་ངན་པ་བསགས་སྡོད་པ་ཅིན་ཏེ་ཆོས་སྤོང་གི་ལས་ངན་པ་བསགས་པའི་ཤུལ་ཏེ་འཇིག་རྟེན་ཕལ་པ་ཆོས་མ་གཞི་ལས་མ་ཞུ་བར་ཤོག་ཅིག་ནང་ལྷོད་པའི་ཤུལ་ཏེ་ཐར་རྡོ་རྗེ་དམྱལ་བ་འགྱོ་ནི་གི་ཉེན་ཁ་ལེ་ཤ་ཡོད། ད་ཨ་ནི་འབདཝ་ད་ང་བཅས་ར་གི་གྲོལ་ས་གི་ས་གོ་འདི་ནང་ལྷོད་ས་ཅི་རུང་དེ་ནང་གྲོལ་ཚུགས་པའི་གདམས་ངག་འདི་ང་བཅས་ར་གིས་ཉམས་སུ་མ་ལེན་པ་ཅིན་ཕན་ཐབས་ག་ནི་ཡང་མེད། ད་ཨ་ནི་འབདཝ་ད་ལུ་དེ་ལས་ཕྱི་ཁར་བར་དོ་གི་གནས་སྐབས་ནང་ལུ་ཏེ་ང་བཅས་ར་ཆ་ཁྱབ་ཀྱིས་ཕྱག་ཚུལ་དང་གདམས་ངག་སྒོམ་ཚུལ་ཟེར་གཉིས་ཡོདཔ་ད་ལུ་ད་ཨ་ནི་གདམས་ངག་སྒོམ་ཚུལ་ཟེར་མི་ང་བཅས་ར་གིས་ཞུ་ཞུ་ཡི་གི་གདམས་ངག་འདི་གིས་ད་ཨ་ནི་གི་སྐབས་ལུ་ཏེ་དུས་ག་ག་འབད་ཞིན་ན་གྲུབ་འབྲས་ལག་ཏུ་ལེན་ནི་འདི་ཨིན། ད་ཨ་ནི་འབདཝ་ད་ལུ་ད་ང་བཅས་ར་ཆ་ཁྱབ་ཀྱིས་གདམས་ངག་སྒོམ་ནི་འདི་གནམ་མེད་ས་མེད་གལ་ཆེ་ཟེར་ཞུ་ནི། ད་ཨ་ནི་བཟུམ་མའི་གི་ད་ཕྱག་རྫོགས་ཀྱི་གདམས་པ་འདི་ཚུ་ཞུ་སྒོམ། ད་ ད་དེ་ཚུ་གིས་ས་ལམ་གྱི་དྲོད་རྟགས་ཀྱི་ཡོན་ཏན་ཟེར་རུང་འདྲ། ད་དེ་གི་བློ་ཡི་གདེང་ཅིག་ཐོབ་སྟེ་གི་སྦེ་ཚེ་འདི་ལུ་ང་བཅས་ར་དེ་བཟུམ་སྦེ་གི་འོད་གསལ་ཕྱག་རྒྱ་ཆེན་པོ་དང་རྫོགས་པ་ཆེན་པོའི་གི་དོན་ལུ་ཏེ་གོམས་སོང་མི་འདི་གིས་ཏེ་འཆི་ཁ་བར་དོ་ལུ་གཞིའི་འོད་གསལ་འདི་ཇི་ལྟ་བ་བཞིན་དུ་མངོན་དུ་གྱུར་ཏེ་གི་སྦེ་འོད་གསལ་མ་བུ་འདྲེས་ཏེ་གི་སྦེ་ཏེ་འགྱོ་བའི་སྒང་ལས་ཏེ་མངོན་པར་རྫོགས་པ་སངས་རྒྱས་པ་ཆོས་ཀྱི་སྐུ་ཡི་གོ་འཕང་མངོན་དུ་གྱུརཔ་ཨིན་པས། ཏེ་ཨ་ནི་བ་ལྷག་པའི་གི་དེ་ལས་གདམས་ངག་སྒོམ་ཚུལ་གཞན་ག་ནི་ཡང་མེད་ཟེར་ཞུ་ནི། ཏེ་ཨ་ནི་འབད་ཚུགས་མི་ཚུགས་འདི་དེ་ལས་ང་བཅས་ར་གི་སེམས་ལུ་དྲི་དགོ། གཞན་ག་ལུ་ཡང་དྲི་མི་དགོ། དཔེ་ཅིག་བཞག་པ་ཅིན་ང་བཅས་ད་རེས་ཡང་ད་ཕྱག་ཆེན་གྱི་གདམས་ངག་ཞུ་སྟེ་གི་སྦེ་ལོ་ད་དེ་ལས་20 30་ལ་སོགས་པ་སྒོམ་སྡོད་མི་ཅིག་ཨིན་རུང་འདྲ། རྫོགས་པ་ཆེན་པོའི་གི་གདམས་ངག་ཞུ་སྟེ་གི་སྦེ་ད་ཨ་ནི་བཟུམ་སྦེ་སྒོམ་སྡོད་མི་ཨིན་རུང་འདྲ། གཙོ་བོ་འདི་ར་དེ་ལས་ང་བཅས་ཀྱི་བར་དོ་ལུ་གྲོལ་ཚུགས་མི་ཚུགས་འདི་ཏེ་ཕྱི་རུ་ཞག་ཉལཝ་ད་ང་བཅས་ར་གིས་ཧ་གོ་ཟེར་ཞུ་ནི། ཞག་ཉལཝ་ད་དེ་ལས་ང་བཅས་ར་གི་མིག་འདི་ཕར་འོད་གསལ་ལུ་ཚུད་ཚུགས་པ་ཅིན་ད་ཨ་ནི་སྐབས་ནང་ཚ་ཁ་ཚུད་ནི་ཨིན་མས། ད་དེ་འོད་གསལ་ལུ་ཚུད་མ་ཚུགས་པར་གནག་དུང་དུ་སྦེ་ལོག་པ་ཅིན་ཏེ་འཆི་ཁ་བར་དོ་ལུ་འབད་མི་ཚུགས་ནི་ཨིན་མས། ད་དེ་ལས་གཉིད་དེ་ལས་ང་བཅས་ར་དོ་རུང་ཕར་རྨི་ལམ་མཐོང་ནི་ཡོདཔ་སྨོ། གཉིད་ལམ་མཐོང་མི་གི་གནས་སྐབས་ནང་ལུ་ཏེ་གཉིད་ལམ་ལུ་གཉིད་ལམ་ཨིནམ་ཤེས་ནི། ད་གཉིད་ལམ་ནང་ལུ་དེ་ལས་ཏེ་ང་བཅས་རྨི་ལམ་འདི་ཚུ་སྦྱང་ནི། རྨི་ལམ་སྦྱངམ་གིས་མ་ཚད་ཞིང་ཁམས་འདི་ཚུ་སྦྱང་སྟེ་གི་སྦེ་ཞིང་ཁམས་ཚུ་ནང་ཕར་ཏེ་ལྷོད་དེ་གི་སྦེ་སངས་རྒྱས་དང་བྱང་ཆུབ་སེམས་དཔའ་ཚུ་གི་སྐུ་མདུན་ལུ་ཕར་ཆོས་ཞུ་ཨ་ནི་བཟུམ་འབད་ཚུགས་པ་ཅིན་ཏེ་ཤིཝ་ད་ཨ་ནི་བཟུམ་འབད་ཚུགས་ནི་མས་ཟེར་ཞུ་ནི། ཏེ་དེ་འབད་མ་ཚུགས་པ་ཅིན་ཏེ་དོན་དག་མེད་ནི་མས། ད་ཨ་ནི་བཟུམ་འབདཝ་ད་ལུ་སྔོན་བྱོན་གོང་མ་ཚུ་གིས་མདང་རྨི་ལམ་གཉིད་ཀྱི་འཁྲུལ་ལུགས་ཀྱིས། སང་བར་དོ་འབྱུང་བ་དཀའ་མོ་ཆེ་ཟེར་གསུངས་འདུག། ཁ་ཙ་ཕྱི་རུ་གི་གཉིད་ལམ་ག་ནི་བ་ངནམ་མཐོང་སྟེ་གི་སྦེ་ཨ་ནི་གི་འཁྲུལ་སྣང་གི་རྗེས་སུ་འབྲང་འགྱོ་ས་ལུ་བལྟ་བ་ཅིན་ནངས་པ་ཤི་སོང་པ་ཅིན་ཏེ་བར་དོ་ལུ་གྲོལ་ཚུགས་པར་ལཱ་ཁག་འོང་མས་ཟེར་གསུངས་འདུག། ད་ཨ་ནི་འབདཝ་ད་ང་བཅས་ར་ཆ་ཁྱབ་ཁ་གིས་སྡོད་པ་མི་བཏུབ་པས། ང་བླམ་ཨ་ནེམ་ཅིག་བསྟེན་ལོ། ངེའི་བླམ་འདི་སྐྱབས་རྗེ་ཨིན་ལོ། རིན་པོ་ཆེ་ཨིན་ལོ། གྲུབ་ཐོབ་ཨིན་ལོ། རྟོགས་ལྡན་ཨིན་ལོ་ཟེར་དོ་བཟུམ། ད་འདི་ངེའི་གདམས་ངག་འདི་དེ་ལས་ཨ་ནི་བཟུམ་ཟབ་ཏོག་ཏོ་ཨིན་ལོ། ད་ང་གིས་གདམས་ངག་མ་ཧེ་བཟོ་ཨ་ནེམ་ཅིག་ཞུ་ཡི་ལོ། ང་དབང་ཨ་ནེམ་ཅིག་ཚར་ཨ་ནེམ་ཅིག་ཞུ་ཡི་ལོ། ང་རི་ཁྲོད་ལུ་ཕར་ག་དེ་ཅིག་སྡོད་ཅི་ལོ་ཟེར། ཨ་ནི་རོགས་ཀྱི་གདོང་ཁ་ལུ་བཤད་ཐོ་གབ་ཆེ་དང་རོགས་ཀྱི་གདོང་ཁ་ལུ་ཁྱབ་བསྒྲགས་གབ་ཆེ་འབད་མི་འདི་ཨ་ནི་ཆོས་ཉམས་སུ་མ་ལེན་མི་གི་རྟགས་མཚན་བཟུམ་ཅིག་ཨིན་མས་པ། ང་བཅས་ར་ཆོས་ཉམས་སུ་ངོ་མ་ལེན་མི་འདི་ཚུ་ཨ་ནི་ཁ་མི་ཐོན་པ་ཞིན་ན་སེམས་ཀྱི་ནང་ན་ལུ་བཞག་ཞིན་ན་ཏེ་རང་གི་བློ་ཡི་གདེང་འདི་ཏིག་ཏིག་བཟོཝ་ཨིན་མས་པ། དེ་ལས་ང་བཅས་ར་དེ་འབད་ནི་འདི་གིས་ཏེ་ང་བཅས་ར་ཆ་ཁྱབ་ཀྱིས་ད་ཨ་ནི་གནམ་མེད་ས་མེད་ཀྱི་ཁྱབ་བསྒྲགས་འབད་ནི་འདི་བཞག་ཞིན་ན་ཏེ་ཉམས་སུ་ཅིག་ལེན་ཏེ་གི་སྦེ་འབད་བ་ཅིན་ཏེ་ང་བཅས་ར་ལུ་ད་ནཱ་རྟོགས་པའི་ཚད་ནང་ལུ་དེ་གིས་ར་ཕན། ཏེ་ཁ་བཤད་ཆུ་ཡི་སྦ་ཁ་ཟེར་དོ་བཟུམ་སྦེ་ཏེ་དེ་ལས་ང་བཅས་ར་ལྟ་བུ་ན་བུ་ཁ་གིས་སྡོད་མི་འདི་གིས་ཏེ་ནཱ་རྟོགས་ས་ལུ་དེ་ལས་ག་ཏེ་མི་འོང་། ད་ཨ་ནི་འབདཝ་ད་ལུ་ད་ང་བཅས་ར་ཆ་ཁྱབ་ཀྱིས་ཆོས་ཉམས་སུ་ལེན་ནི་འདི་གནམ་མེད་ས་མེད་ཀྱི་གལ་ཆེ་ཅིག་ཨིནམ་ཐུགས་ལུ་བསྣམས། ཆོས་ཉམས་སུ་ལེན་ནི་འདི་གལ་ཆེ་ཅིག་ཨིནམ་ཐུགས་ལུ་བསྣམས་ཏེ་གི་སྦེ་ད་དེ་གི་ཉམས་ལེན་འདི་ཚུལ་བཞིན་དུ་གནང་ཚུགས་པ་ཅིན་ཏེ་ག་ལུ་ཡང་རེ་མི་དགོ། ག་ལུ་ཡང་ཁྱབ་བསྒྲགས་འབད་མི་དགོ། ད་དེ་ལས་རང་ལེགས་ཤོམ་སྦེ་ཨའོ་ཁོ་རོགས་ཆོས་ཨ་ནེ་སྦེ་འབད་ནུག། ཨ་ནེ་སྦེ་ཞུ་ནུག། བླམ་ཨ་ནེ་སྦེ་བསྟེན་ནུག་པ། བླམ་འདི་གི་བྱིན་རླབས་ཀྱིས་ར་རོགས་ཁོ་འདི་ཟེར་མི་འདི་ད་ཨ་ནི་ཚུ་ཡོདཔ་ཅིག་ཕན་མ་ཐོགས་པའི་གི་ལོ་རྒྱུས་ཨིན། ད་དོན་དག་ངོ་མ་ལུ་དེ་ལས་རང་སེམས་འདི་རང་དབང་ཐོབ་སྟེ་གི་སྦེ་ལཱ་འབད་འགྱོ་དགོཔ་མ་གཏོགས་ཏེ་དེ་ལས་རོགས་ཀྱིས་རང་ལུ་ད་དེ་ལས་སྐྱབས་ནི་ཟེར་མི་འདི་ལཱ་ཁག་ཡོད། སངས་རྒྱས་ཀྱིས་ར་དེ་ལས་བདག་ནི་བདག་གི་མགོན་ཡིན་ཏེ། གཞན་ནི་སུ་ཞིག་མགོན་དུ་གྱུར། ཟེར་གསུངས་བཞག་ནུག། ངས་ནི་ཁྱོད་ལ་ཐར་པའི་ཐབས་བསྟན་གྱི། ཐར་པ་རང་ལ་རག་ལས་ཤེས་པར་བྱོས། ཟེར་གསུངས་བཞག་ནུག། ཏེ་རེ་བ་རོགས་ལུ་རྐྱབ་སྟེ་གི་སྦེ་རོགས་ཀྱིས་ཡར་ཞིང་ཁམས་ནང་བསྐྱལ་ནི་ཡོདཔ་སྦེ་མནོ་བསམ་བཏང་ནི་བཏང་མི་འདི་ཏེ་ང་བཅས་ར་ཆ་ཁྱབ་འཛོལ་བ་སྦོམ་ཤོས་ཨིན། ཏེ་གཞན་གྱིས་གནང་མི་འདི་ཐབས་ལམ་སྟོན་མི་ཨ་ནི་གི་ཐབས་ལམ་འདི་ང་བཅས་ར་གིས་ཚུལ་བཞིན་དུ་སྒྲུབ་དགོ། ཏེ་དེ་འབད་ནི་འདི་གིས་ང་བཅས་འཆི་ཁ་བར་དོ་ལུ་གྲོལ་དགོ་པ་ཅིན་ད་ཨ་ནི་གྲོལ་ནི་གི་ཐབས་ལམ་འདི་ཚུ་ད་ང་བཅས་ར་གིས་ད་གདམས་ངག་ཉམས་སུ་ལེན་ནི་འདི་ར་ཨིན་དགོ། ད་ཨ་ནི་ནང་གྲོལ་ནི་འདི་ག་ཅི་སྨོ་ཟེར་བ་ཅིན་དཔེ་ཆ་ལྟ་དཔེ་ཆ་ཤེས་པ་ཙམ་གྱིས་གྲོལ་ནི་མེན། ད་དེ་ལས་ང་བཅས་ར་ཆ་ཁྱབ་དེ་ལས་དེ་མ་ཡིན་པའི་གི་དེ་ལས་གདམས་ངག་མ་འདྲཝ་ལེ་ཤ་ཅིག་ཞུ་ཡི་ཟེར་ཁྱབ་བསྒྲགས་འབད་དེ་གི་སྦེ་གྲོལ་ནི་མེན། གཙོ་བོ་དེ་ར་རང་གི་སེམས་འདི་གྲོལ་དགོ་པས། ད་རང་གི་སེམས་འདི་ག་ཅི་ལས་གྲོལ་དགོ་པས། ང་བཅས་སེམས་འདི་དེ་ལས་ལྟ་བུ་ན་བུ་ད་འཁྲུལ་པའི་གི་དབང་དུ་བཏངམ་ད་ལུ་ཉོན་མོངས་པ་དུག་ལྔ་དུག་གསུམ་གྱི་རྗེས་སུ་འབྲང་སྟེ་གི་སྦེ་སྡོད། མ་འཁྲུལ་དབང་དུ་བཏང་པ་ཅིན་ཏེ་དུག་ལྔ་དུག་གསུམ་འདི་ཡེ་ཤེས་ལྔ་སྦེ་སྡོད། ཕུང་པོ་ལྔ་འདི་རྒྱལ་བ་རིགས་ལྔ་སྦེ་སྡོད། ད་ཨ་ནི་ཚུ་གི་དོན་འདི་ད་ལྟོ་ཁ་ལས་ཤེས་ཚུགསཔ་ཙམ་མ་ཡིན་པར་ཞིན་ན་མ་གཞི་ལས་ར་རང་གི་སེམས་ཀྱི་ཐོག་ཏུ་ལུ་ཏེ་དེ་ལས་རྡོ་རུས་ཐུག་པ་ཅིག། དེ་ཡང་སེམས་སྐད་ཅིག་མའི་གི་ཐོག་ཏུ་རྡོ་རུས་ཐུག་པ་ཅིག་དགོ། བརྒྱ་ལ་བརྒྱ་ལ་སེམས་ལུ་དྲན་ཞིན་ན་ཏེ་དེ་ལས་ཨ་ནི་གི་གོ་བ་ཅིག་འབག། ཨ་ནི་གི་གོ་ཡུལ་ཅིག་འབག་ཞིན་ན་སླབ་མི་འདི་གིས་རྩ་ལས་ར་མི་བཏུབ་ཟེར་གསུངས་ནི། ད་ང་བཅས་ར་གི་སེམས་འདི་དེ་ལས་ ད་ཕར་ཡུན་རིངམོ་འོང་དོ་ད་པ་ཅིན་གང་ཕྲ་གཅིག་གཉིས་ཟེར་དོ་བཟུམ་ཅིག་མས་སྨོ། ད་ཉིན་མཚན་གཅིག་ལུ་གང་ཕྲ་24ཨིན་མས། ད་དེ་ལས་ཚུར་དེ་བ་མགྱོགས་པོ་འོང་དོ་བཏང་པ་ཅིན་ཏེ་མི་ནིཊ་ཨིན་མས་ད། ད་དེ་ལས་གང་ཕྲ་གཅིག་ལུ་མི་ནིཊ་60། དེ་བ་མགྱོགས་པོ་འོང་དོ་བཏང་པ་ཅིན་མི་ནིཊ་གཅིག་ལུ་དེ་ལས་སེ་ཀེན་60འགྱོ། ད་རུང་སེ་ཀེན་གཅིག་ནང་ལུ་ཡང་ཕར་ཆ་ཡལ་འགྱོ་ཡོད་ག་ལས་དེ་བ་མགྱོགས་དྲགས་གནམ་མེད་ས་མེད་ཡོད། སེམས་སྐད་ཅིག་མའི་གི་རྒྱུན་ཟེར། ཨ་ནི་སེམས་སྐད་ཅིག་མའི་གི་རྒྱུན་རེ་རེ་བཞིན་དུ་ད་རྫོགས་པ་ཆེན་པོ་གསུམ་ནང་ལས་གསུངས་དོ་བཟུམ་སྦེ་དང་པ་དང་པ་ར་སེམས་ཉིད་སྐྱེ་བ་མེད་པ་ཨིན་པས། ད་དེ་ལས་རིག་པ་རང་བྱུང་གི་ཡེ་ཤེས་དེ་ཇི་ལྟ་བ་བཞིན་དུ་ངོ་འཕྲོད་མངོན་དུ་གྱུར། ད་དེ་ངོ་འཕྲོད་པའི་གི་རྗེས་སུ་ལུ་དེ་ལས་ང་བཅས་ར་ཆ་ཁྱབ་ཐག་གཅིག་ཐོག་ཏུ་བཅད་ཟེར། འོ་དེ་ལས་ད་ཆོས་ཐམས་ཅད་ག་དང་ག་ཏེ་འགྲོ་ས་མེད་པ་ཨིན་པས། དེའི་སྟེང་དུ་ལུ་ཆོས་ཐམས་ཅད་ཀྱི་མ་མཐའ་དེ་ནང་ལུ་བཅད་དེ་གི་སྦེ་དེ་ལས་ང་བཅས་ར་དེ་གི་ཐག་ཆོད་པ་ཅིག་ང་བཅས་ར་གི་སེམས་ལུ་ཐག་བཅད་མི་དེ་མེན་པར་ཤ་ཐག་ད་ང་བཅས་ར་ཡུདཔ་ཅིག་གིས་ར་དེ་ལས་ཐག་རང་གིས་བཅད་བཞགཔ་སྨོ། ད་ཨ་ནི་མི་བཏུབ། ད་ཐག་རང་གིས་བཅད་བཞག་བློ་རང་ཁ་ཆེ་ས་ཡོདཔ་ད་རང་གིས་ཐག་བཅད་མི་དེ་གིས་རང་མ་ཕན་པའི་ཐོན་འོང་། ཐག་ཆོད་མི་ཅིག་དགོ་པས། ད་སེམས་ཀྱི་ཐོག་ལུ་དེ་ལས་དང་པ་ར་ངོ་རང་ཐོག་ཏུ་འཕྲོད་པ། དེ་ལས་ཐག་གཅིག་ཐོག་ཏུ་བཅད་པ། མཐར་གདེང་གྲོལ་ཐོག་ཏུ་བཅའ་བ་ཟེར་གསུངས་འདུག། འོ་ད་རྣམ་རྟོག་གྲོལ་ཚུལ་ལུ་དེ་ལས་མ་འདྲཝ་ལེ་ཤ་གསུངས་འདུག་ག། དེ་ལས་ཁོ་ར་རྣམ་རྟོག་གྲོལ་ཚུལ་ལུ་ལྔ་ལྔ་དེ་རེ་གསུངས་འདུག། ད་དེའི་ནང་ཁོངས་ནང་ལས་གཙོ་བོ་དེ་དེ་ལས་རྣམ་རྟོག་རང་གྲོལ་དུ་བཏང་ནི་དེ། འོ་ད་སེམས་སྐད་ཅིག་མའི་གི་རྒྱུན་དེ་གི་ཐོག་ལུ་རྣམ་རྟོག་གྲངས་ཀྱིས་མི་ཆོད་པ་ཅིག། དཔེར་ན་རྗེ་བཙུན་མི་ལ་གིས་གསུངས་དོ་བཟུམ་སྦེ་སེམས་ཀྱི་འཆར་སྒོ་དེ་ཉི་ཟེར་གྱི་རྡུལ་ལས་ཤིག་མང་བ་ཞིག་གདའ་སྟེ་ཟེར་གསུངས་འདུག། སེམས་ཀྱི་འཆར་སྒོ་དེ་དཔེར་ན་ཉི་མའི་ཟེར་ནང་གི་ཐལ་བ་མང་སྦེ་ཡོད། ད་དེ་ལས་ག་ཅི་འབད་དགོཔ་ཟེར་བ་ཅིན་དེ་ལ་དངོས་རྣམས་རང་མལ་དུ་ཤེས་པའི་ཇོ་བོ་རྣལ་འབྱོར་པ་འདྲ་ཡོད་དེ་ཟེར་གསུངས་འདུག་ག། དེ་ལས་ང་བཅས་ར་ད་སེམས་དེ་བཟུམ་སྦེ་དེ་ལས་ཡིད་འགྱུ་བྱེད་དེ་ལྕགས་ཀྱི་པར་བུར་བཅུག་ཀྱང་མི་ཐུབ་པ་ཞིག་གདའ་སྟེ་ཟེར་གསུངས་འདུག་ག། དེ་ལས་དེ་ལ་དྲན་པ་རང་སྟོང་དུ་ཤེས་པའི་ཇོ་བོ་རྣལ་འབྱོར་པ་འདྲ་ཡོད་དེ་ཟེར་གསུངས་འདུག་ག། དེ་ལས་ཨ་ནི་འབདཝ་ད་ང་བཅས་སེམས་ཀྱི་སྐད་ཅིག་མའི་གི་རྒྱུན་འདི་ང་ད་ཅི་ཞུ་དོ་བཟུམ་སྦེ་ཆུ་ཚོད་ག་རི་ནང་སེ་ཀེན་དེ་བ་དོ་རུང་གནམ་མེད་ས་མེད་མགྱོགས་དྲགས་སྦེ་ད་རྣམ་རྟོག་གི་གྲངས་མ་འདྲཝ་ཅིག་ཤར་འོང་མི་འདི་རེ་རེ་བཞིན་དུ་བདུད་ཕུ་མ་བཏབ་པ་ཞིན་ན་ཏེ་རང་གྲོལ་དུ་བཏང་ནི་འདི་ཏེ་ང་བཅས་ཉམས་ལེན་གྱི་གནད་འགག་ངོ་མ་དེ་ཨ་ནཱ་ལུ་ཐུག་པ་ཨིན་པ་འདི་ཏེ་རྫོགས་པ་ཆེན་པོ་ཚུ་ནང་ལས་དེ་སྦེ་གསུངས་ཡོད། ཕྱག་རྒྱ་ཆེན་པོ་ཚུ་ནང་ལས་དེ་སྦེ་གསུངས་ཡོད། ད་དེ་བཟུམ་སྦེ་ཏེ་ང་བཅས་ར་ཕྱག་རྒྱ་ཆེན་པོ་ཚུ་གི་སྐབས་ནང་ལུ་ཡང་དེ་ལས་ཏེ་ང་བཅས་ར་སེམས་ཉིད་ལྷན་སྐྱེས་ཀྱི་རང་ངོ་འཕྲོད་ཟེར། ད་དེ་ལས་རྣམ་རྟོག་ལྷན་སྐྱེས་ལུ་ཕར་སྣང་བ་ལྷན་སྐྱེས་དང་རྣམ་རྟོག་ལྷན་སྐྱེས་ཚུ་ལུ་དེ་ལས་རྩལ་སྦྱང་འབད་དེ་གིས་སྦེ་དེ་ལས་ཏེ་སྣང་བ་ཨིན་ན་སྣང་བ་ལྷན་སྐྱེས། ད་རྣམ་རྟོག་ཨིན་ན་རྣམ་རྟོག་ལྷན་སྐྱེས། ད་ཨ་ནི་སྦེ་བཏང་སྟེ་གིས་སྦེ་ཏེ་རང་གྲོལ་དུ་བཏང་དགོཔ་འདི་གསུངས། ད་ང་བཅས་ར་ཕྱག་རྒྱ་ཆེན་པོའི་གི་གདམས་ངག་ཚུ་འབད་ས་ཅིག་རུང་ཏེ་སེམས་ཉིད་ལྷན་ཅིག་སྐྱེས་པ་རང་ངོ་འཕྲོད། རྣམ་རྟོག་ལྷན་ཅིག་སྐྱེས་པ་དང་སྣང་བ་ལྷན་ཅིག་སྐྱེས་པ་ཚུ་ལུ་རྩལ་སྦྱང་སྟེ་གིས་སྦེ་དོན་ངོ་མ་ལུ་སེམས་སྐད་ཅིག་མའི་གི་ཐོག་ཏུ་ལུ་དེ་ལས་རྡོ་རུས་འཕྲོད་པ་ཅིག་ང་བཅས་ར་གིས་མངོན་དུ་གྱུར། དོ་རུང་དེ་གོམས་ཤིང་འགྲོས་ཏེ་གིས་སྦེ་མཐར་ཕྱིན་པ་ཅིག་ཡོད་པ་ཅིན་ཏེ་གལ་ཆེ་ཤོས་དེ་ར་ཨ་ནི་ཨིན་མས། ད་ཨ་ནི་འབདཝ་ད་ང་བཅས་ར་ཆོས་ཀྱི་རྣམ་གྲངས་ག་དེམ་ཅིག་མང་སྟེ་འབད་ས་ཅིག་རུང་སངས་རྒྱས་ཀྱི་ཆོས་ཀྱི་སྒོ་མོ་84000ག་དེམ་ཅིག་གསུངས་ཏེ་འབད་ས་ཅིག་རུང་མཐར་ཐུག་ངོ་མ་དེ་ཨ་ནི་སེམས་ཀྱི་གནས་ལུགས་འདི་རྟོགས་ནི་གི་ཆེད་དུ་ལུ་གསུངས་ཡོད། ད་ཨ་ནི་གསང་སྔགས་ཟབ་མོའི་གི་ཟབ་ཆོས་ཁྱད་པར་ཅན་ཅིག་ལུ་བརྟེན་ཏེ་གིས་སྦེ་ང་བཅས་སེམས་ཅན་རེ་རེ་བཞིན་དུ་ཤིཝ་ད་ལུ་རང་གི་རྣམ་རྟོག་དེ་ཚར་རེ་འགག་ཚར་ཡི་གི་ཤུལ་མ་ལུ་ཏེ་འོད་གསལ་ཇི་ལྟ་བ་བཞིན་དུ་ཤར་འོངམ་ད་ལུ་ཨ་ནི་མངོན་དུ་གྱུར་སའི་གི་ས་གོ་ནང་ལུ་ངོ་སྤྲོད་འབད་དེ་གིས་སྦེ་སངས་རྒྱས་བཅུགཔ་ཨིན་མས། ད་ཨ་ནི་ང་བཅས་ར་ཚུ་དགོ་དང་མི་དགོ་ང་བཅས་ར་ཚུ་བལྟ་ནི་ཨིན་མས་ད། དེ་འབདཝ་ད་ང་ཧེ་མ་ལས་ལོག་ཅི་ལོག་ཅི་ར་ཞུ་ཡི། ད་ལྟོ་ཡང་ཞུ་དོ། ཏེ་ང་བཅས་ར་ཆ་ཁྱབ་དགེ་བ་གཞན་དང་གཞན་ག་ར་འབད་ས་ཅིག་རུང་ཕན་ཡོན་མེདཔ་མེན། བསོད་ནམས་དཔག་ཏུ་མེད་པ་བསགས་འོང་། ཨིན་ཏེ་ར་འབད་ས་ཅིག་རུང་སངས་རྒྱས་ནི་འདི་ཁར་ལྷོདཔ་ད་ལུ་ཨ་ནི་རང་གི་སེམས་ཀྱི་སྒྲིབ་པ་འདི་ཕར་སྦྱང་སྟེ་གིས་སྦེ་སེམས་ཀྱི་གནས་ལུགས་འདི་ཇི་ལྟ་བ་བཞིན་དུ་མངོན་དུ་གྱུར་པའི་དེ་གོ་བ་ཙམ་མ་ཡིན། གོ་ཡུལ་ཙམ་མ་ཡིན། ཉམས་མྱོང་ཙམ་མ་ཡིན་པ་ཞིན་ན་ཇི་ལྟ་བ་བཞིན་དུ་མངོན་དུ་གྱུར་པའི་གི་ཐོག་ལས་ཏེ་དེ་ལས་འཁོར་བ་དེ་ལས་གྲོལ་དགོཔ་ཨིནམ་འདི་ང་བཅས་ར་ག་ར་གི་ཐུགས་ལུ་ངེས་ཤེས་སྐྱེ་དགོ། ཐ་ན་ལུ་ང་བཅས་ར་དཔེ་ཆ་ལྟ་མི་ཅིག་ཨིན་ཏེ་འབད་ས་ཅིག་རུང་ད་ཐོས་བསམ་གྱི་ཤེས་རབ་ཙམ་གྱི་གོ་ཡུལ་ལུ་བརྟེན་ཞིན་ན་ད་ཨ་ནི་བཟུམ་སྦེ་འབད་ཚུགསཔ་དེ་མནོ་མི་ལེ་ཤ་ཐོན་འོང་། དེ་ལས་ང་བཅས་ར་ཉམས་ལེན་འབད་མི་ཅིག་ཨིན་ཏེ་འབད་ས་ཅིག་རུང་དེ་ལས་ང་བཅས་ར་ཉམས་ལེན་འདི་ཕར་གནད་ངོ་མ་ཁར་མ་ཕོག་པ་ཞིན་ན་ཏེ་ཐོས་བསམ་གྱི་ཤེས་རབ་ཅིག་དང་ཏེ་ཉམས་ལེན་གྱི་དེ་ལས་གོ་ཡུལ་གཉིས་ད་དེ་ལས་གཅིག་ཁར་ལུ་བསྲེས་ཏེ་གིས་སྦེ་ད་ཨ་ནི་བཟུམ་སྦེ་འགྱོ་མི་ལེ་ཤ་ཐོན་འོང་། ད་ཨ་ནི་བཟུམ་འབད་ནི་འདི་གིས་ད་ང་བཅས་ར་གིས་ད་གོང་དུ་ཞུ་དོ་བཟུམ་སྦེ་གི་དེ་ལས་ཕྱག་རྒྱ་ཆེན་པོ་རྫོགས་པ་ཆེན་པོ་ལ་བརྟེན་པའི་གི་ཉམས་ལེན་ཁྱད་པར་ཅན་ཅིག་ཡོད་པ་ཅིན་ ད་ཨ་ནི་གི་གནས་སྐབས་འདི་ལུ་བརྟེན་ཞིན་ན་ད་དེ་ལུ་འགྱོ་འགྱོ་ནི་ཨིན་མས། ད་དེ་བཟུམ་མའི་གི་ཉམས་ལེན་མེད་མི་ཅིག་ཨིན་པ་ཅིན་ཏེ་ཤིཝ་ད་ལུ་ང་བཅས་ག་ཅི་འབད་དགོཔ་སྨོ་ཟེར་བ་ཅིན་འོ་ད་བླམ་ཆོསཔ་ལེགས་ཤོམ། རབ་བྱུང་པ་ཅིན་རང་གི་རྩ་བའི་བླ་མ། དེ་མེན་པ་ཅིན་རང་གི་མཆེད་གྲོགས་བཟུམ། རང་གི་སྣང་བ་དག་པའི་གི་ཆོསཔ་རྣམ་དག་བཟུམ། ད་ཨ་ནེམ་ཅིག་གདན་འདྲེན་ཞུ་ཞིན་ན་དེ་ལས་ང་བཅས་ར་བཞག་པ་ཨིན། ཡང་ན་འཕོ་བའི་གདམས་ངག་རང་གིས་སྦྱང་སྦྱངམ་ཡོད་པ་ཅིན་ད་ཨ་ནི་འཕོ་བའི་གདམས་པ་ལུ་བརྟེན་ཏེ་གི་སྦེ་འཕོཝ་འགྱོ་ནི། ཡང་ན་དེ་ལས་རང་གིས་འཕོཝ་སྦྱང་ན་སྦོ་ལོགས་ཁར་བྱོན་མི་གི་བླམ་ཆོསཔ་ལེགས་ཤོམ་འདི་གིས་ཏེ་འཕོ་བ་འདི་ཚུ་གཅིག་ཁར་སྦེ་གནང་སྟེ་གི་སྦེ་རང་འཕོཝ་འགྱོ་ནི། ཡང་ན་རང་གིས་སྦྱང་སྦྱངམ་མེད་པ་ཅིན་རང་གི་དད་པ་མོས་གུས་རྩེ་གཅིག་པ་བསྐྱེད། ད་གཞན་གྱིས་འཕོ་བ་བཏབ་སྟེ་གི་སྦེ་འགྱོ་ནི། འཕོཝ་འགྱོ་ནི། ཏེ་ཨ་ནི་ཚུ་གལ་ཆེ་ཟེར་ཞུ་ནི། ཏེ་དེ་བཟུམ་མའི་འབད་མ་ཚུགས་ཏེ་འབད་ས་ཅི་རུང་བླམ་ཆོསཔ་ལེགས་ཤོམ་ཅིག་གིས་དེ་ལས་ད་ང་བཅས་ར་ཆ་ཁྱབ་ཀྱིས་ཤི་རན་མི་གི་མི་འདི་ལུ་བྱམས་སྙིང་རྗེ་བྱང་ཆུབ་ཀྱི་སེམས་བསྐྱེད་དེ་གི་སྦེ་དེ་ལས་གཟུངས་སྔགས་ཁྱད་པར་ཅན་འདོན་པ་བཟུམ། ཡང་ཅིན་རྒྱུད་སྡེ་གི་ཏེ་དེ་ལས་ཆོས་འཇམ་དཔལ་མཚན་བརྗོད་ལ་སོགས་པ་ལྟ་བུ་འདོན་དོ་བཟུམ། བཟང་སྤྱོད་སྨོན་ལམ་ལ་སོགས་པ་འདོན་དོ་བཟུམ། ཏེ་ཨ་ནི་བཟུམ་གྱི་དེ་ལས་ཏེ་གསུང་རབ་ཁྱད་པར་ཅན་འདི་ཚུ་ཤི་མི་འདི་གི་རྣམ་ཅོ་ཁར་གོ་འོང་པ་ཙམ་གྱིས་ཏེ་དེ་གིས་ཕན་ཐོགས་ཁྱད་པར་ཅན་ཏེ་གནམ་མེད་ས་མེད་བྱུངམ་ཨིན་མས། ཏེ་ཨ་ནི་བཟུམ་འབདཝ་ད་ང་བཅས་ར་ཤིཝ་ད་གི་གདམས་ངག་འདི་ལུ་ད་མ་འདྲཝ་ལེ་ཤ་ཅིག་དགོཔ་ཨིན་མས། ཨིན་ཏེ་ར་འབད་ས་ཅི་རུང་ཚུར་མདོར་བསྡུ་བ་ཅིན་ད་ལྟོ་ཞུ་དོ་བཟུམ་སྦེ་ཏེ་རང་གིས་ཉམས་ལེན་འབད་དེ་གི་སྦེ་འཆི་ཁ་ཆོས་ཀྱི་སྐུ་རུ་འཆི་ཁ་བར་དོ་ཆོས་ཀྱི་སྐུ་རུ་སངས་རྒྱས་འགྱོ་ནི། ཡང་ན་འཕོ་བའི་གདམས་པ་ལུ་བརྟེན་ཏེ་གི་སྦེ་དེ་ལས་ད་དག་པ་མཁའ་སྤྱོད་ལ་སོགས་པ་དེ་ཚུ་ལུ་འཕོ་འགྱོ་ནི། ཡང་ན་གཞན་གྱིས་དེ་ལས་ད་ཨ་ནི་གསུང་རབ་ཁྱད་པར་ཅན་འདོན་ཏེ་གི་སྦེ་དེ་གི་བྱིན་རླབས་ལུ་བརྟེན་འགྱོ་ནི། ཡང་ན་དེ་ལས་ང་བཅས་ར་སྐུ་གདུང་རིང་བསྲེལ་ལ་སོགས་པ། ཡང་ན་རིལ་བུ་ཁྱད་པར་ཅན་ལ་སོགས་པ། མྱོང་གྲོལ་གྱི་རྫས་ལུ་བརྟེན་ཏེ་གི་ངན་སོང་གི་སྐྱེ་སྒོ་བཅད་དེ་གི་སྦེ་ཏེ་དེ་ལས་ཡང་ང་བཅས་ར་དག་པའི་ཞིང་ལུ་སྐྱེ་བའམ་ཡང་ན་ཆོས་ལྡན་གྱི་ཏེ་ལུས་ཁྱད་པར་ཅན་ལུ་སྐྱེ་འགྱོ་ནི་ལ་སོགས་པའི་གི་ཐབས་ལམ་ད་ཨ་ནི་ཚུ་སྒྲིག་དགོཔ་གལ་ཆེ་དྲགས་གནམ་མེད་ས་མེད་ཨིན་མས། ཏེ་གཙོ་བོ་ཨ་ནི་གི་སྐབས་ནང་ལུ་དེ་ལས་ད་བླ་མ་སློབ་དཔོན་ལ་སོགས་པ་རང་གི་རྩ་བའི་བླ་མ་ལ་སོགས་པ་ལེགས་ཤོམ་འཛོམས་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་ཨིན་མས། ཏེ་དེ་མེད་དེ་འབད་ས་ཅི་རུང་ད་ལྟོ་ཞུ་དོ་བཟུམ་སྦེ་ཏེ་ང་བཅས་ར་ཆོས་ད་དེ་ལས་ཕར་ཡི་གུ་ལེགས་ཤོམ་སྦེ་འདོན་ཤེསཔ་ཅིག་གིས་ད་གཟུངས་སྔགས་འཇམ་དཔལ་མཚན་བརྗོད་བཟུམ་ཅིག་འདོན་ན་པ་ཅིན་ད་དེ་གིས་ར་གནམ་མེད་ས་མེད་ཀྱི་ཕན་ཐོགས་ཡོད། ག་ཅི་སྨོ་ཟེར་བ་ཅིན་འདས་པའི་སངས་རྒྱས་རྣམས་ཀྱིས་གསུངས། མ་འོངས་རྣམས་ཀྱང་གསུང་འགྱུར་ལ། ད་ལྟ་བྱུང་ཡང་རྫོགས་སངས་རྒྱས། ཡང་དང་ཡང་དུ་གསུངས་པ་གང་། ཟེར་ག་ལས་ཏེ་འཇམ་དཔལ་གྱི་མཚན་ཡང་དག་པར་བརྗོད་པའི་གི་ཏེ་གཟུངས་འདི་འདས་མ་འོངས་ད་ལྟ་དུས་གསུམ་གྱི་སངས་རྒྱས་ཐམས་ཅད་ཀྱིས་དུས་རྒྱུན་དུ་ཏེ་དེ་གསུང་བཞུགས་མི་ཅིག་ཨིནམ་ལུ་བརྟེན་ཏེ་གི་སྦེ་ཏེ་གཞན་དང་མ་འདྲ་བའི་གི་བྱིན་རླབས་ཡོད་པས། ཏེ་སངས་རྒྱས་ཁོ་རའི་གི་ཞལ་ལས་གསུངས་ནུག། ད་ཨ་ནི་གི་སྐབས་ལུ་ང་བཅས་ར་དེ་ནང་ཡོད་མི་གི་མི་འདི་ཚུ་ཨིན་པས། ད་གཤིན་པོ་འདི་ཤི་འགྱོཝ་འདི་ཐད་རི་བ་རི་ཨིན་མས། སྡོད་ཐབས་མེདཔ་འདི་ཐད་རི་བ་རི་ཨིན་མས། ད་ཨ་ནེམ་ཅིག་ནང་ལྷོདཔ་ད་ལུ་དེ་གི་ལམ་ལུ་བར་ཆད་མ་རྐྱབ་པར་ཞིན་ན་ང་བཅས་ར་གིས་ངུ་ནི་ལ་སོགས་པ་གནམ་མེད་ས་མེད་ཀྱི་སྐད་རྐྱབ་ནི་ལ་སོགས་པ་འུ་ཐབ་ནི་ལ་སོགས་པ་ད་ཨ་ནི་ཚུ་རྩ་ལས་མ་འབད་བར་ཞིན་ན་རོགས་ཁོ་ར་ཤི་མི་འདི་ཨིན་ས་ཅི་རུང་ཧེ་མ་ཆོས་དང་འབྲེལ་བ་སྦོམ་ཡོད་པ་ཅིན་འདི་སླབ་དགོཔ་མེན། དེ་མེན་རུང་དད་པ་དག་སྣང་མོས་གུས་ཡོད་མི་ཅིག་ཡོད་པ་ཅིན་ཁོ་ར་གི་མོས་གུས་ག་ཡོད་པའི་གི་དེ་ལས་བླ་མ་དེ་ཁོ་རའི་གི་སྤྱི་བོ་ལུ་གསལ། མོ་རའི་གི་སྤྱི་བོ་ལུ་གསལ། ཏེ་རང་རང་སོ་སོ་གི་དེ་ལས་སྨོན་ལམ་བཏབ། ད་རང་གི་ཧེ་མ་བདེ་བ་ཅན་ལ་སོགས་པའི་གི་ཞིང་ཁམས་དེ་ཚུ་སྦྱང་སྦྱངམ་ཡོད་པ་ཅིན་དེ་ཚུ་སྒོམ་དགོཔ་ཡོད་པ་ཅིན་བདེ་བ་ཅན་གྱི་ཞིང་ཁམས་གསལ། ད་དེ་ནང་ལུ་སངས་རྒྱས་འོད་དཔག་མེད་དེ་རང་གི་རྩ་བའི་བླ་མ་དང་དབྱེར་མེད་པའི་གསལ། ད་དེ་གི་ཐུགས་ཀ་ལུ་ང་བཅས་ར་གི་ཤི་འགྱོ་བའི་སྐབས་ལས་ཏེ་རྣམ་ཤེས་དེ་དེ་ལས་སྤྱི་གཙུག་ལས་ཐོན་ཏེ་གི་སྦེ་དེའི་ཐུགས་ཀ་ལུ་ཐིམ་ནི་གི་དེ་ལས་འདུན་པ་དེ་ཚུ་བསྐྱེད། སྨོན་ལམ་དེ་ཚུ་ཡང་ནས་ཡང་དུ་བཏབ་སྟེ་གི་སྦེ་འབད་བ་ཅིན་ད་ཨ་ནི་ཚུ་ཐབས་ལམ་ཁྱད་པར་ཅན་ཟབ་ཤོས་དེ་ཨ་ནི། ཏེ་དེ་འབད་ནི་དེ་གིས་གཤིན་པོ་དེ་ཤི་འགྱོཝ་ད་ལུ་ཏེ་ང་བཅས་ར་ཆ་ཁྱབ་ཀྱིས་སྡོད་ཐབས་མེད་པའི་གི་མི་དེ་ལུ་གནམ་མེད་ས་མེད་ཀྱི་ཚ་གྱང་ལངས་ཏེ་སྦེ་ངུ་རེ་སྐད་རྐྱབ། ཨ་ནི་བཟུམ་འབད་མི་དེ་ཏེ་གཤིན་པོ་དེ་ལུ་གནམ་མེད་ས་མེད་ཀྱི་བར་ཆད་རྐྱབ་གནོད་ནི་སྦོམ་ཨིན། ད་ཨ་ནི་ང་བཅས་ར་ཚ་གྱང་མེདཔ་དེ་ག་ལས་འོང་ནི། ཚ་གྱང་འོང་དེ་སྨོ། ཏེ་ཨིན་ཏེ་ར་འབད་ས་ཅི་རུང་ཏེ་ཚ་གྱང་ཡོད་ནི་དེ་ང་བཅས་ཀྱིས་དེ་བ་ཡང་ཚ་གྱང་ཆེཝ་དེ་ཁོ་ལམ་ཆོད་ནི་དེ་ཨིན་མས་སྨོ། ལམ་ཆོད་ནི་དེ་ཨིན་མས། ཨ་ནི་གི་ལམ་ལེགས་ཤོམ་སྦེ་ཆོད་ནི་གི་དོན་དག་ལུ་ཏེ་ང་བཅས་ཆ་ཁྱབ་ཀྱིས་ཚ་གྱང་དེ་དེ་ལས་ད་ཕར་ག་དེ་ཆུང་ཆུང་ཅིག་ནང་ལུ་བཏང་ཞིན་ན་ཏེ་དེ་གི་ལམ་ཆོད་ནི་གི་དོན་ང་བཅས་ག་ར་གིས་སྨོན་ལམ་བཏབ་དགོ་ཟེར་ཞུ་ནི། རང་གི་ཕ་མ་ཨིན་རུང་སྤུན་ཆ་ཨིན་རུང་གྲོགས་འཁོར་ཅིག་ཨིན་རུང་བུ་གཞི་བུམོ་ཨིན་རུང་ཏེ་སྔོན་བསགས་ཀྱི་ལས་ཀྱིས་ང་བཅས་གཅིག་ཏུ་འདྲེས་ཏེ་གི་སྦེ་གཅིག་ཁར་འཁོརཝ་ཨིན་མས། ད་ཨ་ནི་འབདཝ་ད་ལུ་ཡ་ད་འབདན་ད་ཁོ་སྨོ་ག་ཨིན་ས་ཅི་རུང་འཇིག་རྟེན་འདི་གི་སྣང་བ་འདི་སྤངས་ཏེ་གི་སྦེ་དེ་ལས་འཇིག་རྟེན་གཞན་དུ་ལུ་འགྱོ་དོ། ད་དུས་ཚོད་ཨ་ནེམ་ཅིག་ཁར་ལྷོད་ཅི། སྡོད་ཐབས་རྩ་ལས་མེད་པའི་གི་དུས་ཚོད་ཅིག་ནང་ལུ་ལྷོད་ཅི། ཨིན་ཅི་མིན་ཅི་འགྱོ་དགོཔ་ཅིག་ནང་ལུ་ལྷོད་ཅི། ད་འགྱོཝ་ད་ལུ་ སེམས་ཅན་རང་རང་སོ་སོ་གི་ལས་ལུ་བརྟེན་ཏེ་གི་སྦེ་ལམ་འདྲ་མི་འདྲ་ནང་ཕར་འགྱོ་དགོཔ་ཨིན་མས། ད་ཨ་ནི་འབདཝ་ད་ད་དཀོན་མཆོག་གསུམ་གྱི་ཐུགས་རྗེ་ལུ་བརྟེན་ཏེ་གི་སྦེ་ད་ང་ར་གི་དགེ་བའི་རྩ་བ་ཐམས་ཅད་གཅིག་ཏུ་བསྡུས་ཏེ་གི་སྦེ་ད་ངེའི་གཤིན་པོ་འདི་ཡང་དག་པའི་ལམ་ཅིག་འཚོལ་ཏེ་གི་སྦེ་རབ་བྱུང་པ་ཅིན་ད་དེ་ལས་སངས་རྒྱས་ཚུགསཔ། དག་པ་མཁའ་སྤྱོད་ཀྱི་ཞིང་ལུ་འགྲོ་ཚུགསཔ། དེ་མེན་ས་ཅིག་རུང་དོ་རུང་མི་ལུས་ཁྱད་པར་ཅན་ཅིག་ཐོབ་སྟེ་གི་སྦེ་དམ་པའི་ཆོས་འཕྲོ་མཐུད་དུ་སྒྲུབ་སྟེ་གི་སྦེ་ལོག་སྟེ་ར་དེ་ལས་སངས་རྒྱས་པའི་གི་ལམ་ལུ་ཚུད་ཚུགསཔ་ཅིག་ག་དེ་སྦེ་ཨིན་རུང་བྱུང་བཅུག་ཅིག། བླ་མ་དཀོན་མཆོག་མཁྱེན་ནོ་ཟེར་རང་གིས་འབད་ས་ཅིག་རུང་མ་ཎི་བགྱང་། བཛྲ་གུ་རུ་བགྱང་། དཀོན་མཆོག་ལུ་གསོལཝ་བཏབ། སྐྱབས་འགྲོ་འདི་ཚུ་བགྱང་། སྨོན་ལམ་རེ་ཤེས་པ་ཅིན་སྨོན་ལམ་རེ་དེ་ལས་ག་ཤེས་གུ་ཤེས་འདོན་སྦེ་འབད་བ་ཅིན་ང་བཅས་ར་ག་ར་གི་སྨོན་ལམ་གྱི་མཐུ་འདི་ལུ་བརྟེན་ཏེ་གི་སྦེ་བློ་ཡི་འདུན་པ་འདི་ལུ་བརྟེན་ཏེ་གི་སྦེ་ཏེ་ང་བཅས་ར་ཤི་མི་འདི་ལུ་ཕན་སྦོམ་ར་ཐོགསཔ་ཨིན། ད་ཨ་ནི་འབད་ནི་འདི་གིས་ག་ར་གིས་ཐུགས་རྗེ་ཨ་ནི་སྦེ་གནང་གནང་ཟེར་ངེའི་ཁ་ཐུག་ལས་ནི་ཞུ་ནི་ཨིན། ཏེ་དེ་འབདཝ་ད་ལུ་དེ་ལས་ང་བཅས་ར་ཆ་ཁྱབ་ད་སེམས་ཁ་ལུ་ལོ་གཅིག་སེམས་ཁ་ལུ་ངེས་ཤེས་སྐྱེ་དགོཔ་གལ་ཆེ། ཏེ་ངེས་ཤེས་ག་ནི་ཡང་མེད་པ་ཅིན་ཏེ་ཡལ་འགྱོ། ད་ཨ་ནི་སྦེ་འབདཝ་ད་ང་རའི་གི་ཆོས་སྦྱིན་སྡེ་ཚན་ནང་བཞུགས་མི་ཚུ་ཨ་ཙི་ཙི་ག་ར་ད་དེ་ལས་ཆོས་ཉམས་སུ་ལེན་མི་གི་བློ་སྟོབས་འདི་ཆེ་སུ་ཅིག་ཡོདཔ་བཟུམ་སྦེ་ཏེ་ང་ར་གི་རེ་བ་ཨ་ནི་སྦེ་ཡོད། དེ་འབདཝ་ད་ལ་ལུ་ཅིག་ཏེ་དེ་སྦེ་མི་འོང་། ཏེ་ལ་ལུ་ཅིག་ས་གོ་འདི་ནང་འཛུལ་སྦེ་ཆོས་མ་ཉན་པར་སྡོད་མི་འོང་མནོ་མནོ་བསམ་བཏངམ་མས། ཏེ་ལ་ལུ་ཅིག་ཏེ་ལོ་རྒྱུས་རེ་གོ་ཕར་ཚུར་དྲིས་བལྟཝ་ད་ཏེ་ག་ར་གིས་ར་ག་དེ་དྲག་དྲག་ཅིག་རྩ་འགེངས་འབད་དོ་བཟུམ་སྦེ་ཆགསཔ་ཨིན་མས། ཏེ་ཨིན་རུང་མ་གཞི་བརྒྱ་ཆ་100་ལེགས་ཤོམ་སྦེ་འོང་མི་འདི་སངས་རྒྱས་ཞལ་བཞུགས་པའི་གནས་སྐབས་ནང་ལས་ར་མིན་འདུག། ཏེ་ང་གིས་ཞུ་དོ་བཟུམ་སྦེ་ངེའི་སྡེ་ཚན་འདི་ནང་ལུ་ད་གཙོ་བོ་འདི་ར་སེམས་ལུ་ཕན་ཐོགས་པའི་གི་ཆོས་འདི་ར་དེ་ལས་ཉམས་སུ་ལེན་ཏེ་གི་སྦེ་འབད་བཅུག་ནི་གི་རྩིས་མ་གཏོགས་ཅིག་ལཱ་གཞན་ཏི་རུ་བཏོན་ནི་བྱིའུ་བཤས་ནི་གི་ལཱ་འབད་བཅུག་ནི་རྩིས་མེད། ཨིན་རུང་ཁག་ཆེཝ་སྦེ་བཏོན་དགོ་པ་ཅིན་ཁྱེད་ཏི་རུ་བཏོན་དགོ་ལཱ་འབད་དགོ། ཏེ་དོན་ངོ་མ་ལུ་ང་བཅས་ར་གིས་ད་གལ་ཆེ་མི་འདི་འབད་དགོ། དེ་འབདཝ་ད་ང་ལྟ་བུ་ན་བུ་བྱིའུ་གཞན་ང་འཚོལ་ར་མི་འཚོལ། ཁྱེད་བཀོད་ར་མི་བཀོད། ཁྱེད་ག་ཅི་བཀོད་ནི་སྨོ་ཟེར་བ་ཅིན་ཁྱེད་སེམས་ཕར་བྱེལ་མེདཔ་མནོ་སྡོད་ནི་འདི་ཏེ་དེ་ལས་འབད་མ་བཅུག་པར་ཞིན་ན་ཏེ་དེ་ལས་ང་བཅས་ར་དོན་དག་ཁག་ཆེ་ཏོག་ཏོ་འདི་ལུ་བཀོད་ནི་འདི་ཏེ་དོན་དག་ཁག་ཆེ་ཏོག་ཏོ་འདི་ལུ་བཀོད་ནི་འདི་ང་ནཱ་ལས་མར་ཞུ་མི་ཆ་ཁྱབ་ཨིན། ད་ཨ་ནི་ལུ་ཁྱེད་ར་ཆ་ཁྱབ་ཀྱིས་ཐུགས་ལུ་ལེགས་ཤོམ་སྦེ་བསྣམས། ང་བཅས་ལམ་གཅིག་ལས་བརྒལ་གཉིས་ལུ་ཕར་འགྱོ་སའི་ས་ལས་ར་མེད། ཏེ་ང་བཅས་ར་ག་ར་ལམ་འདི་ནང་ལས་བཙག་དགོ་པའི་སྒང་ལས་ལམ་འདི་ནང་ཕར་འགྱོ་བའི་ཚེ་གི་ལག་ཁྱེར་འདི་ཀྲིག་ཀྲི་སྦེ་བཟོ་འབག་དགོ་པས་སྨོ། ང་བཅས་ར་ཕྱི་རྒྱལ་ཁབ་ལུ་ཕར་འགྱོ་ས་ཅིག་རུང་དེ་ལས་པཱསི་པོརཊ་དང་ཨ་ནི་ཚུ་གནམ་མེད་ས་མེད་གལ་ཆེ་ཏོག་ཏོ། གནམ་གྲུ་དང་དེ་ལས་ཊི་ཀཊ་དང་ཨ་ནི་ཚུ་གལ་ཆེ་ཏོག་ཏོ་ཨིན་དོ་བཟུམ་སྦེ་ཏེ་ང་བཅས་ལྟ་མ་ལམ་ཨ་ནི་ནང་ཕར་ཐོན་འགྱོཝ་ད་ལུ་ཏེ་དེ་ལས་རོགས་ཀྱིས་ཅེཀ་རྐྱབ་ད་ལུ་དེ་ལས་ད་ཨ་ནི་ནང་ལུ་དེ་ལས་ང་བཅས་ལུ་ཆད་པ་མ་ཕོགཔ་ཅིག་འབད་ནི་འདི་གལ་ཆེ་བས། ཏེ་ངེའི་ཁ་ཐུག་ལས་རེ་བ་འདི་ར་ཨ་ནི་ར་རྐྱབ་ཨིན་མས། ད་ཁྱེད་ར་ཆ་ཁྱབ་ག་ར་ཨིན་ཏེ་འབད་ས་ཅིག་རུང་ཆོས་ཡང་དག་པ་ཉམས་སུ་ལེན་ནི་འདི་རོགས་ག་ལུ་རེ་མི་དགོ། ང་བཅས་ར་ལུ་ཡོད། ང་བཅས་ར་བསོད་ནམས་བསགས་བསགས་པའི་གི་ཏེ་མི་ཅིག་འབད་བ་ལུ་བརྟེན་ཏེ་གི་སྦེ་ང་བཅས་ལུ་ཆོས་ཡང་དག་པ་སྒྲུབ་ནི་གི་མཐུན་རྐྱེན་ག་ར་ཕུན་སུམ་ཚོགས་ཡོད་པའི་དུས་སུ་ལུ་ཏེ་ང་བཅས་ཀྱིས་དེ་ལས་ཚེ་འདི་གི་སྣང་བ་ཆུང་ཀུ་ཅིག་ལུ་ཡེངས་ཏེ་གི་སྦེ་སྡོད་ནི་འདི་ཏེ་ང་བཅས་ར་གི་བདུད་འདི་ང་བཅས་རའི་ནང་ཁོག་ནང་ལས་ཐོནམ་ཨིནམ་ང་བཅས་ར་གིས་མ་ཤེས་པར་སྡོདཔ་ཨིན། ཏེ་ང་བཅས་ར་གི་བདུད་འདི་གིས་ང་བཅས་ལམ་ངན་པ་ལུ་བསྐྱལཝ་ཨིན། ད་ཨ་ནི་ང་བཅས་ར་བདུད་འདི་ཕར་བཞག་ཞིན་ན་ང་བཅས་ར་གི་ལྷ་འདི་ལུ་བརྟེན་ཞིན་ན་ཏེ་ཡང་དག་པའི་ལམ་ལུ་འགྱོ་ནི་འདི་གལ་ཆེ་ཟེར་ཞུ་དོ། ཏེ་ད་རེས་ང་ཨ་ཙི་ཙི་ནཱ་ད་ཐུན་ཅིག་བསགས། ད་ཁྱེད་ལུ་ཆོས་བཤད་རེ་འབད། གང་དེ་མིན་ཆེད་དུ་ལུ་དེ་ལས་ད་ཟླཝ་གཅིག་དེ་ཨ་ཙི་དམ་དྲག་ཚར་གཅིག་སྦེ་སྡོད་པའི་གི་ཁུངས་ཨིན། ཏེ་དེ་ལས་ཁྱེད་ལ་ལུ་ཅིག་ནཱ་བྱོན་བྱོན་སྦེ་འོང་ནི་མས། མཇལ་ཡང་མི་ཚུགས། མཇལ་མ་ཚུགས། ཨིན་རུང་ག་ར་ཐུགས་དགོངས་མ་ཁྲེལ། ཏེ་ད་རེས་ལོག་ཤུལ་མ་ལེགས་ཤོམ་སྦེ་མཇལ་འོང་། ཁྱེད་ར་གིས་ཆོས་འདི་ར་ཉམས་སུ་ལེན་པ་ཅིན་ངེའི་ཁ་ཐུག་ལས་ཆེད་དུ་ཆ་རོགས་འབད་ནི་ཟེར་རུང་ཨ་ནེམ་ཅིག་ང་ར་གིས་ཤེས་མཐོང་མེད་རུང་ཏེ་ང་ར་ལས་སྙིང་ཐག་པ་ལས་ཁྱེད་ལུ་རེ་བ་བསྐྱེད་དེ་གི་སྦེ་འབད་དོ། ཁྱེད་ར་གིས་ར་འབད་ས་ཅིག་རུང་ཐུགས་ལུ་ལེགས་ཤོམ་སྦེ་